འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་ཙོང་ཁ་གི་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་བསམ་གྲུབ་ལྗོངས་མཁར་གྱི་སྨོན་ལམ་ཆེནམོ་གནང་མི་དང་བསྟུན་ཏེ་སྦེ་ད་རིས་སྨོན་ལམ་ཆེན་མོ་གི་ཀི་དེབ་གསརཔ་ཅིག་སྒོ་འབྱེད་མཛད་གནང་ཡོདཔ་ཨིན་པས། ཏེ་སྨོན་ལམ་ཆེན་མོ་གི་ཀི་དེབ་དེ་དད་ཅན་གྱི་མི་སེར་འདི་ཚུ་གིས་སྨོན་ལམ་ཆེན་མོ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་དང་ཆོས་དང་འབྲེལ་བའི་གི་ཁག་ཆེ་བའི་གི་གནད་དོན་འདི་ཚུ་གི་སྐོར་ལས་འཁོད་ཡོདཔ་ཨིན་པས། སྨོན་ལམ་ཆེན་མོའི་ཀི་དེབ་གསརཔ་དེ་ཡང་རྫོང་ཁག་སྨོན་ལམ་ཆེན་མོའི་ཚོགས་ཆུང་གིས་བརྩོན་ཤུགས་བསྐྱེད་དེ་བརྩམས་ཡོདཔ་ཨིན་མས། ཆོ་འཕྲུལ་འབུམ་ཐེར་ཟླ་བ་དཔོན་པོ་སྦྱིན་བདག་འབྱོར་ལྡན་འདི་ཚུ་ག་ར་འཛོམས་ཞིནམ་ད་ད་རེས་ང་བཅས་ནཱ་ལུ་ ཏེ་ཀི་དེབ་དེ་སྐྱབས་རྗེ་མཆོག་གིས་སྨོན་ལམ་ཆེན་མོ་གཞི་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཕུལཝ་ཨིན་མས། དཔེར་ན་སྨོན་ལམ་ཆེན་མོ་སྐབས་ལུ་ཏེ་དྲོ་པ་འབད་བ་ཅིན་ཏེ་འཕགས་པའི་གནས་བརྟན་16། འཕགས་པའི་གནས་བརྟན་16་གི་ཏེ་ག་དང་ག་ཨིན་ན། འཕགས་པའི་གནས་བརྟན་16་དེ་ག་དང་ག་ཨིན་ན་ཨ་ནི་ཚུ་གི་སྐོར། དེ་ལས་ཉི་མ་འབད་བ་ཅིན་ཏེ་ང་བཅས་ཀྱི་ཏེ་བླ་མ་གུ་རུ་དྲག་པོ་ད་ཨ་ནི་འདི་ག་དེ་སྦེ་སྒྲུབ་ནི་ཨིན་ན་འདི་ཚུ་ག་ར་ཏེ་ཆ་ཚང་སྦེ་འདི་ནང་ལུ་འཁོད་དེ་ཡོད་ཟེར་ཞུ་ནི་ཨིན། ད་རུང་ཀི་དེབ་འདི་ནང་ལུ་སྐྱབས་རྗེ་རིན་པོ་ཆེའི་རྟོགས་བརྗོད་ཡང་འཁོད་དེ་ཡོདཔ་ཨིན་མས། ཏེ་ཉིནམ་ལྔའི་སྨོན་ལམ་ཆེན་མོ་འདི་གཟའ་ལྷགཔ་གི་ཚེ་གྲོལ་གནང་ནི་ཨིནམ་ད་དེ་གི་ནངས་པ་སྐྱབས་རྗེ་མཆོག་གིས་ཚེ་དབང་གནང་ནི་གི་ལས་རིམ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གནས་སྐོར་གྱི་ཧེ་མའི་གི་བདུན་ཕྲག་ནང་ལུ་རྒྱ་ནག་ལུ་སྤྱི་ལོ་2024་ལོའི National Geographic Traveler Golden Travel Route Award ཟེར་མི་གི་རྟགས་མ་དེ་ཐོབ་ཡོདཔ་ཨིན་མས། ཏེ་འབྲུག་གནས་སྐོར་ཟེར་མི་དེ་གནས་སྐོར་གྱི་བརྟག་དཔྱད་ཡར་དྲག་བཏང་མི་དང་ལམ་སྲོལ་ཉམས་སྲུང་འབད་མི་རྒྱལ་ཡོངས་ཀྱི་བརྟག་དཔྱད་ཀྱི་ལས་རིམ་ཅིག་ཨིན་མས། ཏེ་དེ་ལས་རིམ་འདི་ནང་ལུ་གནས་རྩ་ཆེ་ཏོག་ཏོ་དང་རྒྱལ་རབས་ཅན་དེ་ལས་ཡོངས་གྲགས་ཅན་གྱི་ས་གོ་108་གདམ་ཁ་རྐྱབ་སྟེ་སྦེ་གནས་སྐོརཔ་དེ་ཚུ་ལུ་ཞབས་ཏོག་བྱིན་དོ་ཡོདཔ་ཨིན་པས། ཏེ་རྟགས་མ་བྱིན་མི་ལས་སྡེ་དེ་ས་གནས་ཀྱི་ལམ་སྲོལ་དང་ས་ཆ་གི་གནས་སྟངས་དེ་ཚུ་གསལ་སྟོན་འབད་མི་ཅིག་ཨིནམ་མ་ཚད་འཛམ་གླིང་ནང་ལུ་འགྲོ་འགྲུལ་འབད་མི་གི་ཁྱད་ཆོས་དེ་ཚུ་ལས་སྤྲོ་བ་ཡོད་པའི་གི་ལོ་རྒྱུས་དེ་ཚུ་ཡང་སྤེལ་མི་ཅིག་ཨིན་མས། རྒྱལ་ཁབ་ནང་ལུ་མི་མང་གཙང་སྦྲ་འཕྲོད་བསྟེན་དེ་ཡར་དྲག་བཏང་ནི་གི་དོན་ལུ་སྤྱི་ལོ་2022་ལས་ཆབ་གསང་དེ་ཚུ་ཕྱི་ཁ་ལས་ཕར་ག་ཧུད་བཏང་མི་མེད་པའི་གི་དམིགས་དོན་དེ་འགྲུབ་ཚུགས་ཏེ་ཡོདཔ་སྦེ་གསལ་བསྒྲགས་འབད་ནུག། ཨིན་རུང་ཏེ་སྙན་ཞུ་དང་འཁྲིལ་བ་ཅིན་གཙང་སྦྲ་འཕྲོད་བསྟེན་གྱི་གྲུབ་འབྲས་དེ་སྦེ་སྟོན་མི་དེ་ད་རེས་བརྒྱ་ཆ་1་དེ་ཅིག་གིས་ར་མར་ཕབ་སོང་ཡོདཔ་ཨིན་མས། འབྲུག་ལུ་ཡོད་མི་SNV་གཞུང་མིན་ལས་ཚོགས་དང་འཁྲིལ་བ་ཅིན་ཕྱི་ཁ་ལས་ཕར་ཆབ་གསང་ག་ཧེ་བཏང་མི་ཐོན་མི་དེ་ཡང་གནད་དོན་ལེ་ཤ་ཅིག་ར་འདུག་ཟེར་ཨིན་མས། ལ་ལུ་ཅིག་ཁྱིམ་གསརཔ་རྐྱབ་མི་གིས་འབད་ཞིན་ན་ཏེ་ད་ལྟོ་རྐྱབ་མ་ཚར་བར་ཡོད་མི་གིས་དེ་སྦེ་འདུག་ལགས། ལ་ལུ་ཅིག་ཏེ་ད་སྔོན་མ་ཡོད་མི་འདི་ཉམས་བཅོས་ཤོར། ཏེ་ཉམས་བཅོས་ཤོར་ཞིན་ན་ད་ལྟོ་རྐྱབ་གེ་ཟེརཝ་ད་ལུ་ཏེ་ཨ་ཙི་ཅིག་ཏེ་སྟབས་མ་བདེ་བར་ཁོང་ར་མ་དངུལ་གྱི་ཐད་ཁར་ལས་འབད་དེ་འབད་རུང་འདྲ། ཏེ་རྒྱུ་སྟོབས་ཀྱིས་འབད་རུང་འདྲ། དེ་ལས་ཏེ་བུང་གིས་འབད་རུང་འདྲ། ཏེ་ཨ་ཙི་སྟབས་མ་བདེ་བ་ལས་བརྟེན་ཏེ་ད་ལྟོ་ཁོང་རྐྱབ་མ་ཚུགས་པར་ལུས་མི་དེ་སྦེ་འདུག་ལགས། ཏེ་ད་གཅིག་འདི་ཏེ་མ་པ་ག་ཅི་ང་བཅས་ར་རྐྱེན་ངན་འཛིན་སྐྱོང་རྐྱེན་ངན་གྱི་ལས་བརྟེན་ཏེ་གིས་སྦེ་ལ་ལུ་ཅིག་ཏེ་དེ་ནང་ལུ་ཡང་ཨ་ནི་བཟུམ་སྦེ། དེ་འབདཝ་ལས་ཚོགས་པ་འདི་གི་གྲུབ་འབྲས་འདི་བརྒྱ་ཆ་ལས་100་གྲུབ་ཚུགས་ནིའི་དོན་ལུ་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། ད་རུང་ཁོ་གིས་སླབ་མིའི་ནང་ཆབ་གསང་ཚུ་ཕྱི་ཁ་ལས་ཕར་ག་ཧེ་བཏང་མི་མེད་པའི་དམིགས་དོན་འདི་གྲུབ་ནི་གི་དོན་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁག་ཆེ་བའི་འགན་ཁུར་ཚུ་འབག་ཚུགས་ཟེར་བཤད་ཅི། དེ་དང་གཅིག་ཁར་འགོ་དཔོན་ཚུ་གིས་རྒེད་འོག་ཚུ་གི་ཁ་ཐུག་ལས་ཆབ་གསང་རྐྱབ་མ་ཚུགས་མི་ཚུ་ངོས་འཛིན་འབད་དེ་དེ་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་བཏོན་དགོཔ་འདུག་ཟེར་ཨིན་མས། ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཕུན་ཚོགས་གླིང་ལུ་གསོ་བའི་ལྟེ་བ་ཚུ་ནང་གཙང་སྦྲ་འཕྲོད་བསྟེན་ཡར་དྲག་གཏང་དགོ་པའི་སྐོར་ལས་ཞལ་འཛོམས་ཅིག་ཚོགས་པའི་སྐབས་འབྲུག་ལུ་ཡོད་མི་ཨེསི་ཨེན་བི་གི་ཆབ་གསང་ཚུ་ཕྱི་ཁ་ལས་ཕར་ག་ཧེ་བཏང་མི་བཀག་ནི་གི་ཐབས་ལམ་བཏོན་དགོཔ་ཁག་ཆེ་བའི་སྐོར་ལས་བཤད་བྱིན་ནུག། རྒྱུན་གཏན་སྦེ་བཞག་དགོ་པ་ཅིན་ཏེ་ད་གཙོ་བོ་ར་ཏེ་ང་བཅས་ལམ་ལུགས་འདི་ར་སྒྲིང་སྒྲིང་སྲིད་བྱུས་འདི་ར་སྒྲིང་སྒྲིང་བཟོ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་འདི་རྐང་གཅིག་བདའ་སྟེ་གིས་སྦེ་ཏེ་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ང་བཅས་འཕྲོད་བསྟེན་གྱི་ཆབ་གསང་འདི་མར་ཉམས་རྩ་དང་སྤུ་ལས་ར་འགྱོ་མི་ཚུགས་ཟེར་ཞུ་ནི། ཝཱཤ་པིཊ་གི་བཀོད་ཚོགས་སྡེ་ཚན་ཅིག་ར་བཞག་སྦེ་དེ་ཚུ་གིས་ཟླ་ངོ་གཅིག་ཡང་ཟླ་ངོ་དྲུག་ཟླ་ངོ་གསུམ་གྱི་ནང་ན་ལུ་ཁྲེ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 ་ཞིབ་དཔྱད་དེ་ཚུ་འབད་སྦེ་ཏེ་དེ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ཏེ་ཡུན་བརྟན་འདི་ཏེ་སྒྲིང་སྒྲིང་ར་འོང་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། ཏེ་མི་ཚུ་གིས་གཙོ་བོའི་འཕྲོད་བསྟེན་དང་ཟས་བཅུད་ཀྱི་ཐོན་སྐྱེད་ཚུ་ཡར་དྲག་གཏང་ནིའི་དོན་ལུ་ཆབ་གསང་ག་ཧེ་བཏང་མི་རྩ་མེད་གཏང་ནི་འདི་གཙོ་རིམ་བཟུང་དགོ་པའི་ངོས་འཛིན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཏེ་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་པས། དེ་ལས་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11་པའི་གི་ཚེས་5་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་ལཱ་འབད་ནི་འདི་ཚུ་རྐྱངམ་ཅིག་མ་གཏོགས་རིན་གོང་ནི་གསར་བཀོད་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་11་པའི་གི་ཚེས་6་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་8་དང་སྐར་མ་49་ལས་ངན་པའི་གི་ཁར་ཕྱི་རུ་ཆུ་ཚོད་4་དང་སྐར་མ་1་ལས་ཏེ་ཉིན་ནག་ངན་པ་དགུ་འཛོམས་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་རིན་གོང་ནི་གསར་བཀོད་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོག་རུང་ཕྱི་རུ་ཆུ་ཚོད་1་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་24་ལས་ལོ་ངོ་གཉིས་ཀྱི་རིང་བཟོ་སྐྲུན་ལྟ་རྟོག་སྦྱོང་བརྡར་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཨི་ལེག་ཊི་རི་ཀལ་དང་ཤིང་བཟོ་ཆུ་དུང་བཅོ་མི་རྡོ་བཟོ་ནང་ལུ་NC3་གི་ལག་ཁྱེར་འཆང་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་8་ལས་22་ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་གསལ་གྲུབ་མི་ཚུ་བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཕེསི་བུཀ་པེཇ་དང་www.ttichumad.bt་གི་ཐོག་ལས་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1723170་དང་17743129་དེ་ལས་17692193་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་10་ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700་དང་023226000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་11་པའི་ཚེས་9་ལས་11་ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་ མཐུ་ཆེན་བླ་མ་ཞབས་དྲུང་རིན་པོ་ཆེའི་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10ཉིནམ་དང་འབྲེལ་རིགས་གསུམ་མགོན་པོ་རྒྱལ་མཚན་གྲྭ་ཚང་གིས་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ནཱ་བུའི་ལྟ་ཚེ་ཁྱིམ་འཇིགས་སྐྲག་སྦེ་ཡོདཔ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེངས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ད་རིས་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀེ་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀེ་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་GSM ལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་14ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། BTD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 7 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་Standard Definitionལས་High Definitionགུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་High Definitionགི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་Set Top Box ཚུ་High Definition ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855 དང་17645307 དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་རང་ཟླ་11པའི་ཚེས་8ལས་10ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་གོ་སྟོན་ཚོགས་ཆུང་གིས་ཞུ་བ་འབདཝ་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཨིན་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱི་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུངས་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་དེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་ད་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་སྦྱིན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན་དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གི་ཨིན་དེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱི་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། 22000 བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000འགོ་བཙུགསཔ་ད་ལུ་ལགས། ད་10000འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེ་ཤོ་ཟེར་མི་ཅིག་འདུག་པ་ལགས། ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་གཟུགས་སྐྱེས་ཟེར་སྨོ་ཤིག་ལགས། ལགས། དེ་ལས་སྤྱན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་ཝའི་ཨ་ནི་10000འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000འདི་ལས་ 12000ང་བཅས་ཀྱིས་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ད་རོགས་ལས་སྐྱིད་པ་ཏེ་རང་ལོག་ཀྱིམ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་ཇ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཅིག་ཨ་ནི་སྦེ་འབད་ནི་དེ་མར་ཇ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་འབད་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའེ་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་དེ་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའེ་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་འབོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའེ་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའེ་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གིས་གོང་འདི་1800་ཨིན་ན་2000་ཨིན་ན་ཅིག་སླབ་དེས་ལགས། ལགས། ཝའེ་ཏེ་ངེའི་10000་གིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ཨ་ནི་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་སབ་ཇི་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོར་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། 3000 4000་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་སྦེ་དགོ་པས་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་ཏེ་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་འབད་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་ནི་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇ་ཁང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་དེ་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་དེ་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འགྱོ་ཅིག་འབད་བ་ཅིན་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རོགས་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨ་ནེམ་ཅིག་སྦེ་འདུག། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡ་མུ་ཏི་ཐང་ལུ་ཨ་ནི་སྦེ་གཞི་བཅའ་སྟེ་གི་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ད་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨ་ནེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གི་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018 ལས་འགོ་བཙུགས་ཏེ་གི་སྦེ་ད་རིས་འབདཝ་ད་ལོ་དྲུག་དེ་ཅིག་སོང་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གི་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏི་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱིས་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གི་སྦེ་ད་ཡ་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱིས་ཀོན་སི་ཊརཀ་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ད་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30 དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ར་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནང་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35 དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱིར་བཏང་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གིས་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱིས་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལཱ་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018 ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུང་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35 དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨ་ནེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་རྒྱ་ཡི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་འདི་ཨ་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་ གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་ཀྱི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པ་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ཚོང་ལམ་དགོ་པས་སྨོ་ལགས། ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལས་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལུ་འགྱོ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཨིན་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོ་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གིས་ད་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གིས་མ་པ་ད་ལྟོ་ནཱ་ལོ་རྒྱུས་གསུང་མི་བལྟཝ་ད་ཏེ་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་འདི་ནང་ལུ་འབད་ཚུགས་པའི་གི་འདི་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱིས་ཨ་ནི་ལགས། ད་ང་བཅས་ས་སྐུ་འདི་དང་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་སྐོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅེསི་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅེསི་བཟུམ་ཅིག་འབད་བ་ཅིན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁ་མེད་ལགས་རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་གི་སྒང་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མེ་ཤིན་གྱིས་བཟོ་འབད་འབད་ནི་དེ་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70 ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་ནི་གིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས། ཚོང་ཁང་འདི་ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་གཙོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་གཙོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་པ་ལགས། ད་ཨ་ནི་འཆར་གཞི་བརྩམ་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོསི་ཊྲེ་ལི་ཡ་མ་ད་ཡར་འབད་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོསི་ཊྲེ་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབག་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ད་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ད་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གིས་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་ཨིན་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་མཇུག་ཅིག་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མ་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པ་ཞིནམ་ལས་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པ་ཞིནམ་ལས་ང་བཅས་ཀྱི་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ལས་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ལས་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ལས་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། འགྱོ་ར་འགྱོ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གིས་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏོ་ལོབ་རྐྱབ་དགོཔ་ཏེ་མི་35དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་གྱི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་བཅར་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གིས་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱིས་ དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་ར་ཡོད་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱིས་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་འཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་ང་བཅས་ཀྱིས་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱིས་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐོན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཞུ་དོ། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཚུ་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གིས་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་ཟ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ཨ་ནི་སྦེ་ལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅི་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་མཛད་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ལོ་ངོ་གཉིས་ཀྱི་རིང་བཟོ་སྐྲུན་ལྟ་རྟོག་སྦྱོང་བརྡར་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཨི་ལེག་ཊི་ཀལ་དང་ཤིང་བཟོ་ཆུ་དུང་བཅོ་མི་རྡོ་བཟོ་ནང་ལུ་NC3གི་ལག་ཁྱེར་ཆགས་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་8ལས་22ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་གསལ་གྲུབ་མི་ཚུ་བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཕེསི་བུཀ་པེཇ་དང་www.ttichumad.btགི་ཐོག་ལས་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་17231706དང་17743129དེ་ལས་17692193གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700 དང་0232226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་ མཐུ་ཆེན་བླ་མ་ཞབས་དྲུང་རིན་པོ་ཆེའི་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གིས་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ནཱ་བུའི་ལྟ་ཚེ་ཁྱིམ་འཇིགས་དྲགས་སྦེ་ཡོདཔ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེས་ནི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ད་རེས་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ཇི་ཨེསི་ཨེམ་ལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་14ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 717གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཀེ་ཡུ་སེ་ཊི་ལའིཊ་ཇི་སེཊ་9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855 དང་17645307 དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་རང་ཟླ་11པའི་ཚེས་8ལས་10ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་འགོ་འདྲེན་ཚོགས་ཆུང་གིས་ཞུ་བ་འབདཝ་ཨིན་མས། ད་ ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་བསམ་གྲུབ་ལྗོངས་མཁར་གྱི་སྨོན་ལམ་ཆེན་མོ་གནང་མི་དང་བསྟུན་ཏེ་སྦེ་ད་རིས་སྨོན་ལམ་ཆེན་མོ་གི་ཀི་དེབ་གསརཔ་ཅིག་སྒོ་འབྱེད་མཛད་གནང་ཡོདཔ་ཨིན་མས། ཡུ་ཨེསི་གི་ནད་གཞི་བཀག་ཆ་དང་ཚོད་འཛིན་ལྟེ་བ་གིས་ནོ་རོ་བཱའི་རཱསི་ཟེར་མི་གི་ནད་གཞི་ཐོབ་མི་དེ་ཡར་སེང་འགྱོ་དོ་ཡོདཔ་སྦེ་སྙན་ཞུ་འབད་ནུག། ད་གནས་ཚུལ་དེ་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་བསམ་གྲུབ་ལྗོངས་མཁར་གྱི་སྨོན་ལམ་ཆེནམོ་གནང་མི་དང་བསྟུན་ཏེ་སྦེ་ད་རིས་སྨོན་ལམ་ཆེན་མོ་གི་ཀི་དེབ་གསརཔ་ཅིག་སྒོ་འབྱེད་མཛད་གནང་ཡོདཔ་ཨིན་པས། ཏེ་སྨོན་ལམ་ཆེན་མོ་གི་ཀི་དེབ་དེ་དད་ཅན་གྱི་མི་སེར་དེ་ཚུ་གིས་སྨོན་ལམ་ཆེན་མོ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་དང་ཆོས་དང་འབྲེལ་བའི་གི་ཁག་ཆེ་བའི་གི་དོན་དེ་ཚུ་གི་སྐོར་ལས་བཀོད་ཡོདཔ་ཨིན་པས། སྨོན་ལམ་ཆེན་མོའི་ཀི་དེབ་གསརཔ་དེ་ཡང་རྫོང་ཁག་སྨོན་ལམ་ཆེན་མོའི་ཚོགས་ཆུང་གིས་བརྩོན་ཤུགས་བསྐྱེད་དེ་བརྩམས་ཡོདཔ་ཨིན་མས། ཆོ་འཕྲུལ་འབུམ་འགྱུར་ཟླ་བ་དཔོན་པོ་སྦྱིན་བདག་འབྱོར་ལྡན་འདི་ཚུ་ག་ར་འཛོམས་ཞིནམ་ད་ད་རིས་ང་བཅས་ནཱ་ལུ་ ཏེ་ཀི་དེབ་དེ་སྐྱབས་རྗེ་མཆོག་གིས་སྨོན་ལམ་ཆེན་མོ་གཞི་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཕུལཝ་ཨིན་མས། དཔེར་ན་སྨོན་ལམ་ཆེན་མོ་སྐབས་ལུ་ཏེ་དྲོ་པ་འབད་བ་ཅིན་ཏེ་འཕགས་པའི་གནས་བརྟན་16། འཕགས་པའི་གནས་བརྟན་16གི་ཏེ་ག་དང་ག་ཨིན་ན། འཕགས་པའི་གནས་བརྟན་16འདི་ག་དང་ག་ཨིན་ན་ཨ་ནི་ཚུ་གི་སྐོར། དེ་ལས་ཉི་མ་འབད་བ་ཅིན་ཏེ་ང་བཅས་ཀྱི་ཏེ་བླ་མ་གུ་རུ་དྲག་པོ། ད་ཨ་ནི་འདི་ག་དེ་སྦེ་སྒྲུབ་ནི་ཨིན་ན་འདི་ཚུ་ག་ར་ཏེ་ཆ་ཚང་སྦེ་འདི་ནང་ལུ་འཁོད་དེ་ཡོད་ཟེར་ཞུ་ནི་ཨིན། ད་རུང་ཀི་དེབ་འདི་ནང་ལུ་སྐྱབས་རྗེ་རིན་པོ་ཆེའི་རྟོགས་བརྗོད་ཡང་འཁོད་དེ་ཡོདཔ་ཨིན་མས། ཏེ་ཉིནམ་ལྔའི་སྨོན་ལམ་ཆེན་མོ་འདི་གཟའ་ལྷགཔ་གི་ཚེ་གྲོལ་གནང་ནི་ཨིནམ་ད་དེ་གི་ནངས་པ་སྐྱབས་རྗེ་མཆོག་གིས་ཚེ་དབང་གནང་ནི་གི་ལས་རིམ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གནས་སྐོར་གྱིས་ཧེ་མའི་གི་བདུན་ཕྲག་ནང་ལུ་རྒྱ་ནག་ལུ་སྤྱི་ལོ་2024ལོའི་National Geographic Traveler Golden Travel Route Award ཟེར་མི་གི་རྟགས་མ་དེ་ཐོབ་ཡོདཔ་ཨིན་པས། ཏེ་འབྲུག་གནས་སྐོར་ཟེར་མི་དེ་གནས་སྐོར་གྱི་བརྟག་བཤེར་ཡར་དྲག་བཏང་མི་དང་ལམ་སྲོལ་ཉམས་སྲུང་འབད་མི་རྒྱལ་ཡོངས་ཀྱི་བརྟག་བཤེར་ལས་རིམ་ཅིག་ཨིན་མས། ཏེ་དེ་ལས་རིམ་འདི་ནང་ལུ་གནས་རྩ་ཆེ་ཏོག་ཏོ་དང་རྒྱལ་རབས་ཅན་དེ་ལས་ཡོངས་གྲགས་ཅན་གྱི་ས་གོ་100གདམ་ཁ་རྐྱབ་སྟེ་སྦེ་གནས་སྐོརཔ་དེ་ཚུ་ལུ་ཞབས་ཏོག་བྱིན་དོ་ཡོདཔ་ཨིན་པས། ཏེ་རྟགས་མ་བྱིན་མི་ལས་སྡེ་དེ་ས་གནས་ཀྱི་ལམ་སྲོལ་དང་ས་ཆ་གི་གནས་སྟངས་དེ་ཚུ་གསལ་སྟོན་འབད་མི་ཅིག་ཨིནམ་མ་ཚད་འཛམ་གླིང་ནང་ལུ་འགྲོ་འགྲུལ་འབད་མི་གི་ཁྱད་ཆོས་དེ་ཚུ་ལས་སྤྲོ་བ་ཡོད་པའི་གི་ལོ་རྒྱུས་དེ་ཚུ་ཡང་སྤེལ་མི་ཅིག་ཨིན་པས། རྒྱལ་ཁབ་ནང་མི་མང་གི་གཙང་སྦྲ་འཕྲོད་བསྟེན་ཡར་དྲག་བཏང་ནི་གི་དོན་ལུ་སྤྱི་ལོ་2022ལས་ཆབ་གསང་དེ་ཚུ་ཕྱི་ཁ་ལས་ཕར་ག་ཧུད་བཏང་མི་མེད་པའི་གི་དམིགས་དོན་དེ་འགྲུབ་ཚུགས་ཏེ་ཡོདཔ་སྦེ་གསལ་བསྒྲགས་འབད་ནུག། ཨིན་རུང་ཏེ་སྙན་ཞུ་དང་འཁྲིལ་བ་ཅིན་གཙང་སྦྲ་འཕྲོད་བསྟེན་གྱི་གྲུབ་འབྲས་དེ་སྦེ་སྟོན་མི་དེ་ད་རེས་བརྒྱ་ཆ་1དེ་ཅིག་གིས་ར་མར་ཕབ་སོང་སྟེ་འདུག་ཟེར་ཨིན་མས། འབྲུག་ལུ་ཡོད་མི་SNVགཞུང་མིན་ལས་ཚོགས་དང་འཁྲིལ་བ་ཅིན་ཕྱི་ཁ་ལས་ཕར་ཆབ་གསང་ག་ཧེ་བཏང་མི་ཐོན་མི་དེ་ཡང་གནད་དོན་ལེ་ཤ་ཅིག་ར་འདུག་ཟེར་ཨིན་མས། ལ་ལུ་ཅིག་ཁྱིམ་གསརཔ་རྐྱབ་མི་གིས་འབད་ཞིན་ན་ཏེ་ད་ལྟོ་རྐྱབ་མ་ཚར་བར་ཡོད་མི་གིས་དེ་སྦེ་འདུག་ལགས། ལ་ལུ་ཅིག་ཏེ་ད་སྔོན་མ་ཡོད་མི་འདི་ཉམས་བཅོས་ཤོར། ཏེ་ཉམས་བཅོས་ཤོར་ཞིན་ན་ད་ལྟོ་རྐྱབ་གེ་ཟེརཝ་ད་ལུ་ཏེ་ཨ་ཙི་ཅིག་ཏེ་སྟབས་མ་བདེ་བར་ཁོང་ར་མ་དངུལ་གྱི་ཐད་ཁར་ལས་འབད་དེ་འབད་རུང་འདྲ། ཏེ་རྒྱུ་སྟོབས་ཀྱིས་འབད་རུང་འདྲ། དེ་ལས་ཏེ་བུང་གིས་འབད་རུང་འདྲ། ཏེ་ཨ་ཙི་སྟབས་མ་བདེ་བ་ལས་བརྟེན་ཏེ་ད་ལྟོ་ཁོང་རྐྱབ་མ་ཚུགས་པར་ལུས་མི་དེ་སྦེ་འདུག་ལགས། ཏེ་ད་ཅི་འདི་ཏེ་མ་པ་ག་ཅི་ང་བཅས་ར་རྐྱེན་ངན་འཛིན་སྐྱོང་རྐྱེན་ངན་གྱི་ལས་བརྟེན་ཏེ་གིས་སྦེ་ལ་ལུ་ཅིག་ཏེ་དེ་ནང་ལུ་ཡང་ཨ་ནི་བཟུམ་སྦེ་ དེ་འབདཝ་ལས་ཚོགས་པ་དེ་གིས་གྲུབ་འབྲས་དེ་བརྒྱ་ཆ་ལས་100འགྲུབ་ཚུགས་ནིའི་དོན་ལུ་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། ད་རུང་ཁོ་གིས་སླབ་མིའི་ནང་ཆབ་གསང་ཚུ་ཕྱི་ཁ་ལས་ཕར་ག་ཧེ་བཏང་མི་མེད་པའི་དམིགས་དོན་དེ་འགྲུབ་ནི་གི་དོན་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁག་ཆེ་བའི་འགན་ཁུར་ཚུ་འབག་ཚུགས་ཟེར་བཤད་ཅི། དེ་དང་གཅིག་ཁར་འགོ་དཔོན་ཚུ་གིས་རྒེད་འོག་ཚུ་གི་ཁ་ཐུག་ལས་ཆབ་གསང་རྐྱབ་མ་ཚུགས་མི་ཚུ་ངོས་འཛིན་འབད་དེ་དེ་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་བཏོན་དགོཔ་འདུག་ཟེར་ཨིན་མས། ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཕུན་ཚོགས་གླིང་ལུ་གསོ་བའི་ལྟེ་བ་ཚུ་ནང་གཙང་སྦྲ་འཕྲོད་བསྟེན་ཡར་དྲག་གཏང་དགོ་པའི་སྐོར་ལས་ཞལ་འཛོམས་ཅིག་ཚོགས་པའི་སྐབས་འབྲུག་ལུ་ཡོད་མི་SNVགི་ཆབ་གསང་ཚུ་ཕྱི་ཁ་ལས་ཕར་ག་ཧེ་བཏང་མི་བཀག་ནི་གི་ཐབས་ལམ་བཏོན་དགོཔ་ཁག་ཆེ་བའི་སྐོར་ལས་བཤད་བྱིན་ནུག། རྒྱུན་གཏན་སྦེ་བཞག་དགོ་པ་ཅིན་ཏེ་ད་གཙོ་བོ་ར་ཏེ་ང་བཅས་ལམ་ལུགས་འདི་ར་སྒྲིང་སྒྲིང་སྲིད་བྱུས་འདི་ར་སྒྲིང་སྒྲིང་བཟོ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་འདི་རྐང་གཅིག་བདའ་སྟེ་གིས་སྦེ་ཏེ་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ང་བཅས་འཕྲོད་བསྟེན་གྱི་ཆབ་གསང་འདི་མར་ཉམས་རྩ་དང་སྤུ་ལས་ར་འགྱོ་མི་ཚུགས་ཟེར་ཞུ་ནི། ཝཱཤ་པིཊ་གི་བཀོད་ཚོགས་སྡེ་ཚན་ཅིག་ར་བཞག་སྦེ་འདི་ཚུ་གིས་ཟླ་ངོ་གཅིག་ཡང་ཟླ་ངོ་དྲུག་ཟླ་ངོ་གསུམ་གྱི་ནང་ན་ལུ་ཁྲེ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 ་ཞིབ་དཔྱད་འདི་ཚུ་འབད་སྦེ་ཏེ་དེ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ཏེ་ཡུན་བརྟན་འདི་ཏེ་འདི་སྒྲིང་སྒྲིང་ར་འོང་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། ཏེ་མི་ཚུ་གིས་གཙོ་བོའི་འཕྲོད་བསྟེན་དང་ཟས་བཅུད་ཀྱི་ཐོན་སྐྱེད་ཚུ་ཡར་དྲག་གཏང་ནིའི་དོན་ལུ་ཆབ་གསང་ག་ཧེ་བཏང་མི་རྩ་མེད་གཏང་ནི་འདི་གཙོ་རིམ་བཟུང་དགོཔ་སྦེ་ངོས་འཛིན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་སྤུངས་སྟོད་ཆུ་ཡི་མི་སེར་འདི་ཚུ་ཁོང་གི་གསོ་བའི་འཕྲོད་བསྟེན་ལྟེ་བ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་དེ་གིས་སྨན་ཁང་ནང་འོང་མི་གི་ནདཔ་དང་གསོ་བའི་གི་ལཱ་འབད་མི་འདི་ཚུ་ལུ་གནོད་པ་བྱུང་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་དེ་གིས་སྦེ་མི་འདི་ཚུ་གིས་སྨན་ཁང་འདི་ལོག་བཅོ་ཁ་རྐྱབ་ནི་དང་ཡང་ཅིན་གསརཔ་ཅིག་རྐྱབ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ད་ལྟོ་ཡོད་མི་གསོ་བའི་འཕྲོད་བསྟེན་ལྟེ་བ་འདི་སྤྱི་ལོ་2012ལུ་རྐྱབ་ཡོདཔ་ཨིན་མས། སྨན་ཁང་གི་གྱང་ཚུ་འགག་འགྲམ་འཐེན་ཏེ་ཁང་མིག་ལ་ལུ་ཅིག་གཡོག་བཀོལ་མ་ཚུགས་པར་འདུག། དེ་བཟུམ་སྦེ་ཁང་མིག་གི་གྱང་ཚུ་སེར་གུ་འཐེན་ཏེ་སྒོ་ཚུ་ལེགས་ཤོམ་སྦེ་བསྡམ་མ་བཏུབ་ལས་བྱི་ཙི་ཚུ་ནང་ན་འཛུལ་ཏེ་སྨན་གྱི་རིགས་ཚུ་གུ་གནོདཔ་བཀལ་དོ་ཡོདཔ་ཨིན་མས། ད་རུང་ཐབ་ཚང་གི་ཁྱིམ་ཐོག་གུ་ལས་ཆརཔ་ཟག་དོ་ཡོདཔ་ལས་གསོ་བའི་ལཱ་འབད་མི་ཚུ་གིས་གནས་སྐབས་ཀྱི་ཐབས་ལམ་ཚུ་བཏོན་དོ་ཡོདཔ་སྦེ་བཤད་ཅི། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་འགག་འགྲམ་ཚུ་སྨན་ཁང་འདི་རྐྱབ་སྟེ་ལོ་གཉིས་ཀྱི་རྒྱབ་ལས་ར་འཐེན་ནི་འགོ་བཙུགས་ཡི་ཟེར་ཨིན་མས། ང་བཅས་ཀྱི་གསོ་བའི་སྨན་ཁང་གི་གནས་སྟངས་ལུ་བལྟ་སྟེ་ཚ་གྱང་སྦོམ་སྦེ་ར་ལངམ་མས། ཏེ་འཕྲལ་ཁམས་ཅིག་ཁར་གསོ་བའི་བརྟག་དཔྱད་ཀྱི་དོན་ལས་མི་ཚུ་སྨན་ཁང་ནང་འཛོམས་པའི་སྐབས་སྨན་ཁང་འདི་རམ་མི་འགྱོ་ག་མནོ་ཚ་གྱང་ལང་ཡི། ཨ་ནི་ང་བཅས་ཀྱི་ནཱ་ས་གནས་ས་གོ་གི་མི་འདི་ཚུ་གིས་ག་ཅི་འབད་ཟེར་བ་ཅིན་ཏེ་ཨ་ཙི་རེ་ཡ་རྒེད་འོག་གི་རྒྱབ་སྐྱོར་ནང་སི་མེནཊ་འདི་ཚུ་སྦོམ་འཇིམ་འདི་ཚུ་འབག་སྦེ་ང་བཅས་ཀྱིས་བཅོ་ཁ་རྐྱབ་ཅི་ལགས། བཅོ་ཁ་རྐྱབ་ད་ཡང་མ་བཏུབ་པས། ད་ཨ་ནི་BHU འདི་གནམ་མེད་ས་མེད་དེ་སྦེ་འགྱོ་ཡི། BHU ནང་ལུ་ཕྱག་ལཱ་གནང་མི་ང་བཅས་ཀྱི་HSR འདི་ཚུ་ཡང་གནམ་མེད་ས་མེད་དཀའ་ངལ་ཐོབ་སྟེ་ཡོད་ལགས། ཏེ་ནང་ན་ཅིག་ཁོ་ར་གི་ཁྱིམ་ནང་ལུ་ལྟོ་སྦེ་སྦེ་བཞག་པ་ཅིན་ལོག་འོང་སྦེ་ཨ་ནི་ལྟོ་བཞག་ནི་གི་གོ་སྐབས་ཐོབ་ག་མི་ཐོབ་ཟེར། ང་བཅས་གཡུས་ཁ་གི་མི་འབད་ནི་དེ་གིས་ད་སྣུམ་འཁོར་འདི་ཚུ་ཡང་ལགཔ་ཅིག་མི་ཐོབ་པས། ཨ་ནི་འབད་ནི་དེ་གིས་ད་ཕར་ཐག་རིང་ས་འབད་ནི་དེ་གིས་མི་འདི་ཚུ་ཕར་འགྱོ་ད་ཨ་ཙི་དཀའཝ་སྤྱད་མས། ཨ་ནི་འབད་ནི་ནཱ་ལས་ཕར་ཨ་ཙི་ལེགས་ཤོམ་ཡོད་པ་ཅིན་ནི་ཁོང་ཕན་ཐོགས་ནི། ཨ་ནི་བཟུམ་ཀི་རེཀ་འདི་ཚུ་ཡོདཔ་ད་མ་པ་ལས་ད་ཨ་ལུ་ཆུང་ཀུ་འདི་ཚུ་འགྱོ་རུང་ཡང་མ་པ་ལས་ཨ་ཙི་ཅིག་རིསཀ་འདུག་པ། དེ་ལས་མི་སྦོམ་འདི་ཚུ་ལུ་ཡང་མ་པ་ལས་རིསཀ་འདུག། ཨ་ནི་འབད་ནི་དེ་གིས་ད་ཨ་ཙི་ཅིག་ལེགས་ཤོམ་ཅིག་བཟོ་ཚུགས་པ་ཅིན་འདི་མི་ཚེ་ག་ར་ལུ་ཕན་ཐོགས་ནི། ཏེ་སྤྱི་ལོ་2022ལུ་རྫོང་ཁག་བདག་སྐྱོང་གིས་སྨན་ཁང་འདི་ཉེན་ཁ་ཡོད་མི་ལུ་བརྟེན་ནདཔ་ཚུ་མ་བཞག་ཟེར་སླབ་ནུག། དེ་འབདཝ་ལས་ད་རེས་སྨན་ཁང་འདི་ནང་ལུ་ཉིནམ་རེ་ནང་ནདཔ་11དེ་རེ་འོང་དོ་ཡོད་རུང་ནདཔ་ཚུ་ལུ་ཞབས་ཏོག་ཟེར་རུང་ལྟ་རྟོག་འབད་དེ་བཞག་ནི་དང་རྩི་རང་སྟོད་སྨན་ཁང་ནང་ལུ་བཏང་དོ་ཡོདཔ་ཨིན་མས། དྲག་གསོ་རྫོང་རབ་ནང་བྱོན། དེ་ལས་དྲག་གསོ་རྫོང་རབ་ཀྱིས་བཀའ་སློབ་ག་ཅི་གནང་ཡི་ཟེར་བ་ཅིན་ལགས་ག་ཅི་ལོ། ད་མི་འདི་ཚུ་ནཱ་འོང་སྦེ་ནདཔ་འདི་ཚུ་འདི་ནཱ་སྨན་ཁང་ནང་མ་བཞག་ཟེར། ཨ་ནི་པ་རའི་མ་རི་ཧེལཐ་སེན་ཊར་ནང་ལུ་མ་བཞག། ཐད་ཀར་དུ་ད་ཕར་རྩི་རང་སྟོད་ཧོསི་པི་ཊལ་ནང་ལུ་བཏང་དགོ་ལགས། ནཱ་བཞག་སྦེ་ཏེ་ས་ཡོམ་རེ་འོང་། ཨ་ནི་བཟུམ་འབད་བ་ཅིན་ཏེ་ཉེན་ཁ་གནམ་མེད་ས་མེད་སྦོམ་འོང་ནི་མས་ཟེར། ཏེ་གནད་དོན་འདི་གི་སྐོར་ལས་དང་ཞག་རྩི་རང་གི་སྤྱི་ཚོགས་ཀྱི་འཐུས་མི་གིས་གསོ་བའི་ལྷན་ཁག་ལུ་སྟབས་མ་བདེཝ་འདི་སེལ་གནང་དགོ་པའི་སྐོར་ལས་ཞུ་བ་ཕུལ་ནུག། དེ་དང་གཅིག་ཁར་གྲམ་ཕུ་སྨན་ཁང་ནང་ལས་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མི་ནང་སྤུངས་བརྟན་ཆུ་སྨན་ཁང་འདི་ལུ་དཀའ་ངལ་ཡོད་དེ་འབད་རུང་ཁོང་གི་ཁ་ཐུག་ལས་ད་རེས་ཀྱི་རྩིས་ལོ་ནང་སྨན་ཁང་ལོག་བཅོ་ཁ་རྐྱབ་ནི་འདི་གཙོ་རིམ་ནང་བཙུགས་མ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་ནཱ་ལས་མར་རྒྱལ་སྤྱི་གི་གནས་ཚུལ་ཅིག་ཡོད་མི་འདི་ཞུ་བ་ཅིན། ཡུ་ཨེསི་གི་ནད་གཞི་བཀག་ཆ་དང་ཚོད་འཛིན་ལྟེ་བ་གིས་ནོ་རོ་བཱའི་རཱསི་ཟེར་མི་གི་ནད་གཞི་ཐོབ་མི་འདི་ཡར་སེང་འགྱོ་དོ་ཡོད་པའི་གི་སྙན་ཞུ་འབད་ཡོདཔ་ཨིན་མས། ཏེ་ནད་གཞི་འདི་ཕོཝ་གི་ནད་གཞི་ཨིན་ཟེར་སླབ་དོ་ཡོདཔ་ད་ནད་གཞི་འདི་བཟའ་འཐུང་དང་ཆུ་དེ་ལས་བཙོག་པ་ཡོད་ས་དང་ནད་འབུབ་ཐོབ་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་པའི་གི་སྐབས་ལུ་མཆེད་འགྱོ་མི་གི་ནད་འབུབ་ཅིག་ཨིན་མས། ཧེ་མའི་ཟླཝ་གི་བདུན་ཕྲག་དང་པའི་ནང་ཡུ་ཨེསི་ལུ་ནོ་རོ་བཱའི་རཱསི་གི་ནད་འབུབ་ཐོབ་མི་91ཐོ་བཀོད་འབད་ཡོདཔ་ད་དེ་ཡང་སྤྱི་ལོ་2021ལས་2024གི་བར་ན་ནད་འབུབ་ཐོབ་མི་དང་ཕྱདཔ་ད་ལོག་ལྟབ་ལས་ལྷག་སྟེ་ཐོན་ཡོདཔ་ཨིན་མས། ཏེ་ནོ་རོ་བཱའི་རཱསི་གིས་ཕོཝ་དང་རྒྱུ་མ་ཚུ་ནང་མ་ཉེན་རྐྱབ་མི་ཕོཝ་གི་ནད་གཞི་ཅིག་ཨིནམ་ད་ནད་གཞི་འདི་མི་ལོ་རྒས་ཞིནམ་མེདཔ་ག་ར་ལུ་གནོདཔ་བཀལ་མི་ཅིག་ཨིནམ་མ་ཚད་འཛམ་གླིང་ནང་བཟའ་འཐུང་ལས་བརྟེན་ཐོབ་མི་ནད་གཞི་ཅིག་ཨིནམ་སྦེ་བཀོད་ནུག། ནད་འབུབ་འདི་གཙོ་བོ་ར་བཙོག་པ་ཡོད་སར་སྡོད་མི་དང་ལགཔ་ཧིང་སངས་ས་སྦེ་མ་བཞག་མི་དེ་ལས་མི་ཚུ་གིས་བཞེས་སྒོ་དང་ཆུ་གཙང་ཏོག་ཏོ་ཚུ་མ་སྤྱོད་མི་ལུ་བརྟེན་ཐོབ་དོ་ཡོདཔ་ཨིན་མས། ཏེ་ནོ་རོ་བཱའི་རཱསི་གི་ནད་རྟགས་ཚུ་ཡང་ཁམས་པ་རྐྱབ་ནི་དང་ཁ་ལས་སྐྱུག་ནི་ཆབ་གསང་བཤལ་ནི་དང་ཕོཝ་ན་ནི་དེ་ལས་དྲེག་པ་རྐྱབ་ནི་དང་གཟུགས་ཀྱི་སྟོབས་ཤུགས་ཉམས་དོ་ཡོདཔ་ཨིན་མས། དེ་གིས་སྦེ་དེ་གི་དོན་ལུ་སྨན་བཅོས་གཙོ་བོ་ར་ཆུ་མ་ཆད་པར་འཐུང་དགོཔ་འདི་ཁག་ཆེཝ་སྦེ་བཀོད་ནུག། དེ་དང་གཅིག་ཁར་གསོ་བའི་མཁས་མཆོག་ཚུ་གིས་ནད་འབུབ་འདི་བཀག་ནི་གི་དོན་ལུ་འཕྲལ་འཕྲལ་ར་ལགཔ་གླང་ལེབ་བཏབ་སྟེ་འཁྱུ་ནི་དང་གཙང་སྦྲ་འཕྲོད་བསྟེན་ལེགས་ཤོམ་སྦེ་བཞག་ནི་དེ་ལས་ནད་གཞི་གི་ནད་རྟགས་སྟོན་མི་ཚུ་དང་འབྲེལ་བ་མ་འཐབ་པར་སྡོད་དགོ་ཟེར་ཨིན་མས། ཏེ་ཞིབ་འཇུག་ཚུ་དང་འཁྲིལ་བ་ཅིན་ནད་འབུབ་འདི་སྨན་བཅོས་འབད་དེ་དྲག་ཚུགས་པའི་ནད་གཞི་ཅིག་མེནམ་ལས་མི་ཚུ་གིས་གཟུགས་སྟོབས་སྒྲིང་སྒྲི་སྦེ་བཞག་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་བསམ་གྲུབ་ལྗོངས་མཁར་གྱི་སྨོན་ལམ་ཆེན་མོ་གནང་མི་དང་བསྟུན་ཏེ་སྦེ་ད་རེས་སྨོན་ལམ་ཆེན་མོ་གི་ཀི་དེབ་གསརཔ་ཅིག་སྒོ་འབྱེད་གནང་ནུག། ཡུ་ཨེསི་གི་ནད་གཞི་བཀག་ཆ་དང་ཚོད་འཛིན་ལྟེ་བ་གིས་ནོ་རོ་བཱའི་རཱསི་ཟེར་མི་གི་ནད་གཞི་ཐོབ་མི་དེ་ཡར་སེང་འགྱོ་དོ་ཡོད་པའི་གི་སྙན་ཞུ་འབད་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་པས། དེ་ལས་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་གི་ཚེས་5གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་ལཱ་འབད་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་11པའི་གི་ཚེས་6གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་ངན་པའི་གི་ཁར་ཕྱི་རུ་ཆུ་ཚོད་4དང་སྐར་མ་1ལས་ཉིན་ནག་ངན་པ་དགུ་འཛོམས་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོག་རུང་ཕྱི་རུ་ཆུ་ཚོད་1དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གསན་གནང་ཟེར་ཞུ་ནི། བཀའ་དྲིན་ཆེ། བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ལོ་ངོ་གཉིས་ཀྱི་རིང་བཟོ་སྐྲུན་ལྟ་རྟོག་སྦྱོང་བརྡར་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཨི་ལེག་ཊི་ཀལ་དང་ཤིང་བཟོ་ཆུ་དུང་བཅོ་མི་རྡོ་བཟོ་ནང་ལུ་NC3གི་ལག་ཁྱེར་ཆགས་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་8ལས་22ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་གསལ་འབྲུ་མི་ཚུ་བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཕེསི་བུཀ་པེཇ་དང་www.ttichumad.btགི་ཐོག་ལས་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་17231706དང་17743129དེ་ལས་17692193གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700དང་023226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10ཉིནམ་དང་འབྲེལ་རིགས་གསུམ་མགོན་པོ་འགན་འཛིན་གྲྭ་ཚང་གིས་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་ སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ནཱ་བུའི་རྟགས་མཚན་ཁྱིམ་འཇིགས་སྐྲག་སྦེ་ཡོདཔ་ད་མགོནམ་རྡོ་རྗེ་འཆིང་མི་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ཏ་རིག་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་GSM ལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་14ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt .bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ས་ཆ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་777160117གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་ KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་Standard Definitionལས་ High Definition གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་རང་ཟླ་11པའི་ཚེས་8ལས་10ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་གོ་སྟོན་ཚོགས་ཆུང་གིས་ཞུ་བ་འབདཝ་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལས་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གི་སྦེ་དེ་ནང་ལུ་ཏེ་འབད་དགོཔ་བྱ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་འདི་ནང་ལུ་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རུང་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རུང་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་ཆོས་ཞུ་ད་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016་དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གི་སྦེ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅིག་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གི་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཅིག། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གི་མེན། མ་གཞི་ནཱ་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོ་པས་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་ད་གནམ་མེད་ས་མེད་འདུག་ལགས། ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེད་པར་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གི་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གི་སྦེ་ཚོང་གསརཔ་བཙུགས་ཏེ་གི་སྦེ་ཚོང་ལཱ་འགོ་བཙུགས་ཏེ་གི་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་གཅིག་འདི་ཡོད་པ་ཏེ་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར། དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་ལགས། ཏེ་ད་རང་གི་ལུ་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པས་ལགས། ལགས། ང་གིས་ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་ ཏེ་དུམ་གྲ་ཅིག་ཨ་ནི་གི་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། འདི་འདི་ཐོན་སྲིད་ལགས། ལགས། འདི་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་འདི་ཏེ་ད་ག་ཅི་གི་གདོང་ལེན་མི་ཐོནམ་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མས་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མས་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གིས་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་འདི་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་འདི་འདི་ང་གིས། ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ། ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་སོ་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་འདི་ཨིན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ད་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབདཝ་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་ཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་ད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་ཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་གུ་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད། དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལུ་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་བ་ཅིན་ཏེ་2019དང་20གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གིས་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་བདའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་བདའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡང་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཚོང་རྐྱབ་མི་ལུ་ མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནི་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པ་གིས་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་འགྲོ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ཚོང་རྐྱབ་མི་ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་འདི་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པ་གིས་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ་ལགས། གཞན་མི་ལུ་ཐོ་ཕོགཔ་ལགས། ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གིས་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གི་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། འདི་ནང་ལུ་ཅ་ཆས་འདི་ཚུ་བཙུགས་སྦེ་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབད་ཅི་འབད་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ལགས། ག་ཅི་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོ་མས། ང་བཅས་ར་གིས་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་ཏེ་ལགས། སྨོ་ཤིག་ལགས། ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ཆོས་ཤོག་འབད་བ་ཅིན་ཆོས་ཤོག་ཨིན། ཏེ་ཆོས་ཤོག་འདི་ག་ཏེ་འདུག་ཟེར། ཅོག་སྒྲོམ་ཨིན་པ་ཅིན་ཅོག་སྒྲོམ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་བཙོང་བཙོངམ་གི་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལས་ཕར་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་ཏེ་ང་ལགས། ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ལགས། ཨ་ནི་འབདཝ་ད་ང་བཅས་ཀྱི་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཏེ་འཚོལ་ཏེ་གིས་སྦེ་འབད་བ་ཅིན་ཏེ་ང་བཅས་ཀྱིས་རྒྱལ་སྤྱི་སླབ་མི་དགོ་སྟེ་ཏེ་གཞུང་གིས་ཅིག་གསུང་ད་མི་འདི་ལགས། ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁ་དང་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཙི་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་འགྱོ་ག་ཟེར་ ཨ་ནི་མནོ་བསམ་མས་ལགས་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས་ཏེ་ལ་ལུ་གསརཔ་འགོ་བཙུགས་ཏེ་གིས་སྦེ་ལ་ལུ་ཏེ་ཚོང་ལཱ་འབད་དེ་གིས་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འདི་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་དཀའ་ངལ་སྦོམ་ཤོས་ཅིག་ག་ཅི་བྱུངམ་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་སྒྲིང་སྒྲིང་འགྱོ་ཚུགས་པར་ལཱ་ཁག་བཏངམ་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུངམ་མས་ག། ད་ཨ་ནེམ་ཅིག་གི་དུས་ཚོད་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གིས་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་བལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གིས་དེ་ཁའི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤེས་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་རའི་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རེ་ནར་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གིས་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་འགྱོཝ་མས་ལགས། དེ་འདི་ད་རེ་ཚ་ངེ་ཚ་ཐད་རི་བ་རི་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ད་རེས་ནངས་པ་ད་མི་གིས་ཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་འདི་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བསམ་མས་ལགས། ཏེ་ཚོང་གི་གུ་ཕོག་སྟེ་གིས་སྦེ་འགྱོ་ཡི་ག་ཟེར་ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གིས་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། དེ་འདི་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་དེ་གིས་འབད་དེ་འབད་ཞུ་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་ཀུན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་གི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གིས་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་ན་ད་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས། དང་པ་ར། ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུང་བཞག་བཞགཔ་ཨིན་མས། ང་གསུང་བཟུམ་ཅིག་སྦེ་གོ་གོཝ་ཨིན། ད་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གིས་སྦེ་གསུང་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གིས་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གིས་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་ཕར་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མི་འབད་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་ཏེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་ཏེ། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚུར་གྱི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་ཏེ། ད་ཁོ་ཁོ་རའི་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་འབད་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ། ཁོང་གི་ཚོང་ཁང་ནང་འགྱོ། ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ཏེ་ཨ་ནི་ནང་དཀའ་ངལ་ཐོན་མས་ཟེར། ཨ་ནི་ཅིག་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་དེ་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་དེ་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་འདི་སྨོ་ཤ་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་འདི་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་དགོ་མི་ཆ་ཁྱབ་ཀྱིས་འདི་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་དེ་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་དེ་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་འབད་ཞིནམ་ལས་གཙོ་དེ་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་དེ་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་ཏེ་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་ལྟོ་ཚུན་ཚོད་ཀྱི་བར་ན་བལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད། ད་འབད་བདེ་ཏོག་ཏོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོང་ནུག་ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ཨ་ནི་འབད་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ལོ་ངོ་གཉིས་ཀྱི་རིང་བཟོ་སྐྲུན་ལྟ་རྟོག་སྦྱོང་བརྡར་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཨི་ལེག་ཊི་རི་ཀལ་དང་ཤིང་བཟོ་ཆུ་དུང་བཅོ་མི་རྡོ་བཟོ་ནང་ལུ་NC3གི་ལག་ཁྱེར་ཆགས་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་8ལས་22ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་གསལ་གྲུབ་མི་ཚུ་བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཕེསི་བུཀ་པེཇ་དང་www.ttichumad.btགི་ཐོག་ལས་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1723176དང་17743129་དེ་ལས་17692193གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700དང་023226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གིས་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ནཱ་བུའི་རྟགས་མཚན་ཁྱིམ་འཇིགས་སྐྲག་སྦེ་ཡོདཔ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ད་རིས་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་GSM ལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་14ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt .bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771617གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15་ལས་ཉིན་གྲངས་17་གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་རང་ཟླ་11་པའི་ཚེས་8་ལས་10་ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་གོ་སྟོན་ཚོགས་ཆུང་གིས་ཞུ་བ་འབདཝ་ཨིན་མས། བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་24་ལས་ལོ་ངོ་གཉིས་ཀྱི་རིང་བཟོ་སྐྲུན་ལྟ་རྟོག་སྦྱོང་བརྡར་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཨི་ལེག་ཊི་ཀལ་དང་ཤིང་བཟོ་ཆུ་དུང་བཅོ་མི་རྡོ་བཟོ་ནང་ལུ་NC3་གི་ལག་ཁྱེར་ཆགས་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་8་ལས་22་ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་གསལ་གྲུབ་མི་ཚུ་བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཕེསི་བུཀ་པེཇ་དང་www.ttichumad.bt་གི་ཐོག་ལས་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་17231706་དང་17743129་དེ་ལས་17692193་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14་དྲོ་པ་ཆུ་ཚོད་10་ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700་དང་02-322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་11་པའི་ཚེས་9་ལས་11་ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་བཅུའི་ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གིས་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50་ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ནཱ་བུའི་རྟགས་མཚན་ ཁྱིམ་འཇིགས་དྲགས་སྦེ་ཡོདཔ་ད་མགྱོནམ་རྡོ་རྗེ་འཆིང་མི་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། གུ་རུ་གིས་མེན། ནཱ་བུ་ཨ་ནི་བཟུམ་བཞེས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ཏ་རིག་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་GSM ལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་14ཉི་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ས་ཆ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་རང་ཟླ་11པའི་ཚེས་8ལས་10ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་གོ་སྟོན་ཚོགས་ཆུང་གིས་ཞུ་བ་འབདཝ་ཨིན་མས། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི། དེ་ཅིག་ཁར་ད་ནཱ་ལས་མར་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་དོན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་བསམ་གྲུབ་ལྗོངས་མཁར་གྱི་སྨོན་ལམ་ཆེནམོ་གནང་མི་དང་བསྟུན་ཏེ་སྦེ་ད་རིས་སྨོན་ལམ་ཆེན་མོའི་གི་ཀི་དེབ་གསརཔ་ཅིག་སྒོ་འབྱེད་མཛད་གནང་ནུག། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ལས་བརྟེན་ཏེ་སྦེ་དུས་ཅི་རྒྱལ་ཁབ་ཀྱི་གློག་མེ་ལས་སྡེ་དེ་བརྒྱ་ཆ་20་མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཁ་ཙ་ཕྱི་རུ་ཕུན་ཚོགས་གླིང་གི་ས་མཚམས་བར་ཁ་རྒྱ་ཡི་སྒང་ལུ་ཡོད་པའི་གི་ཟ་ཁང་ཅིག་གི་འོག་ཐོག་ལས་སྤུ་ན་ཁ་ལས་ཨིན་མི་བླམ་ཅིག་གི་ཕུངམ་ཐོབ་ནུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་བསམ་གྲུབ་ལྗོངས་མཁར་གྱི་སྨོན་ལམ་ཆེནམོ་གནང་མི་དང་བསྟུན་ཏེ་སྦེ་ད་རིས་སྨོན་ལམ་ཆེན་མོའི་གི་ཀི་དེབ་གསརཔ་ཅིག་སྒོ་འབྱེད་གནང་ནུག། ཏེ་སྨོན་ལམ་ཆེན་མོའི་གི་ཀི་དེབ་དེ་དད་ཅན་གྱི་མི་སེར་འདི་ཚུ་གིས་སྨོན་ལམ་ཆེན་མོའི་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་དང་ཆོས་དང་འབྲེལ་བའི་གི་ཁག་ཆེ་བའི་གི་གནད་དོན་འདི་ཚུ་གི་སྐོར་ལས་འཁོད་ཡོདཔ་ཨིན་པས། སྨོན་ལམ་ཆེན་མོའི་ཀི་དེབ་གསརཔ་འདི་ཡང་རྫོང་ཁག་སྨོན་ལམ་ཆེན་མོའི་ཚོགས་ཆུང་གིས་བརྩོན་ཤུགས་བསྐྱེད་དེ་བརྩམས་ཡོདཔ་ཨིན་མས། ཆོ་འཕྲུལ་འབུམ་ཐུར་ཟླ་བ་དཔོན་པོ་སྦྱིན་བདག་འབྱོར་ལྡན་འདི་ཚུ་ག་ར་འཛོམས་ཞིནམ་ད་ད་རིས་ང་བཅས་ནཱ་ལུ་ ཏེ་ཀི་དེབ་འདི་སྐྱབས་རྗེ་མཆོག་གིས་སྨོན་ལམ་ཆེན་མོ་གཞི་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཕུལཝ་ཨིན་མས། དཔེར་ན་སྨོན་ལམ་ཆེན་མོ་སྐབས་ལུ་ཏེ་དྲོ་པ་འབད་བ་ཅིན་ཏེ་འཕགས་པའི་གནས་བརྟན་16། འཕགས་པའི་གནས་བརྟན་16་གི་ཏེ་ག་དང་ག་ཨིན་ན་འཕགས་པའི་གནས་བརྟན་16་དེ་ག་དང་ག་ཨིན་ན་ཨ་ནི་ཚུ་གི་སྐོར། དེ་ལས་ཉི་མ་འབད་བ་ཅིན་ཏེ་ང་བཅས་ཀྱི་ཏེ་བླ་མ་གུ་རུ་དྲག་པོ། ད་ཨ་ནི་འདི་ག་དེ་སྦེ་སྒྲུབ་ནི་ཨིན་ན་འདི་ཚུ་ག་ར་ཏེ་ཆ་ཚང་སྦེ་འདི་ནང་ལུ་འཁོད་དེ་ཡོད་ཟེར་ཞུ་ནི་ཨིན། ད་རུང་ཀི་དེབ་འདི་ནང་ལུ་སྐྱབས་རྗེ་རིན་པོ་ཆེའི་རྟོགས་བརྗོད་ཡང་འཁོད་དེ་ཡོདཔ་ཨིན་མས། ཏེ་ཉིནམ་ལྔའི་སྨོན་ལམ་ཆེན་མོ་འདི་གཟའ་ལྷགཔ་གི་ཚེ་གྲོལ་གནང་ནི་ཨིནམ་ད་དེ་གི་ནངས་པ་སྐྱབས་རྗེ་མཆོག་གིས་ཚེ་དབང་གནང་ནི་གི་ལས་རིམ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གནས་སྐོར་གྱིས་ཧེ་མའི་གི་བདུན་ཕྲག་ནང་ལུ་རྒྱ་ནག་ལུ་སྤྱི་ལོ་2024ལོའི་National Geographic Traveler Golden Travel Route Award ཟེར་མི་གི་རྟགས་མ་དེ་ཐོབ་ཡོདཔ་ཨིན་པས། ཏེ་འབྲུག་གནས་སྐོར་ཟེར་མི་དེ་གནས་སྐོར་གྱི་བརྟག་བཤེར་ཡར་དྲག་བཏང་མི་དང་ལམ་སྲོལ་ཉམས་སྲུང་འབད་མི་གི་རྒྱལ་ཡོངས་ཀྱི་བརྟག་བཤེར་ལས་རིམ་ཅིག་ཨིན་མས། ཏེ་དེ་ལས་རིམ་འདི་ནང་ལུ་གནས་རྩ་ཆེ་ཏོག་ཏོ་དང་རྒྱལ་རབས་ཅན་དེ་ལས་ཡོངས་གྲགས་ཅན་གྱི་ས་གོ་108གདམ་ཁ་རྐྱབ་སྟེ་སྦེ་གནས་སྐོརཔ་དེ་ཚུ་ལུ་ཞབས་ཏོག་བྱིན་དོ་ཡོདཔ་ཨིན་པས། ཏེ་རྟགས་མ་བྱིན་མི་ལས་སྡེ་དེ་ས་གནས་ཀྱི་ལམ་སྲོལ་དང་ས་ཆ་གི་གནས་སྟངས་དེ་ཚུ་གསལ་སྟོན་འབད་མི་ཅིག་ཨིནམ་མ་ཚད་འཛམ་གླིང་ནང་ལུ་འགྲོ་འགྲུལ་འབད་མི་གི་ཁྱད་ཆོས་དེ་ཚུ་ལུ་སྤྲོ་བ་ཡོད་པའི་གི་ལོ་རྒྱུས་དེ་ཚུ་ཡང་སྤེལ་མི་ཅིག་ཨིན་པས། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ལས་བརྟེན་ཏེ་སྦེ་དུས་ཅི་རྒྱལ་ཁབ་ཀྱི་གློག་མེ་ལས་སྡེ་དེ་བརྒྱ་ཆ་20མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་མ་ཚད་གློག་མེ་ལས་འགུལ་ཆུང་བ་དང་དེ་བཟུམ་སྦེ་གསརཔ་རྐྱབ་མི་དེ་གིས་ལས་སྡེ་དེ་ལུ་ལྷན་ཐབས་བྱུང་ནི་ཨིན་མས། ཨིན་རུང་ཏེ་བརྟག་བཤེར་ལས་སྡེ་དེ་སྤྱི་ལོ་2027ལུ་རྐྱངམ་ཅིག་ནད་ཡམས་མ་ཐོན་པའི་ཧེ་མའི་གི་གནས་ཚད་ནང་ལྷོད་ནི་བཟུམ་ཅིག་ཡོདཔ་ལས་ལོ་ལྔ་འཆར་གཞི་13པའི་གི་ནང་ལུ་གོང་འཕེལ་གྱི་དམིགས་གཏད་བཀོད་མི་ལུ་ཐོ་ཕོག་ནི་ཨིན་མས། མ་གཞི་སྤྱིར་བཏང་ལཱ་གཡོག་མེད་པའི་གི་གནས་ཚད་དེ་མར་ཕབ་སོང་སྟེ་ཡོདཔ་ཨིན་རུང་ན་གཞོན་ལཱ་གཡོག་མེད་པའི་གི་གནས་ཚད་དེ་མཐོ་སུ་སྦེ་ར་ཡོདཔ་ཨིན་པས། དངུལ་རྩིས་ལྷན་ཁག་གི་དཔལ་འབྱོར་གནས་སྟངས་སྙན་ཞུ་དང་འཁྲིལཝ་ད་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་གློག་ཤུགས་ཡུ་ནིཊ་ཐེར་འབུམ་11དེ་ཅིག་ལུ་ཡར་སེང་འགྱོ་སྟེ་ཡོངས་བསྡོམས་ལུ་ཡུ་ནིཊ་ཐེར་འབུམ་15དེ་ཅིག་ལྷོད་པའི་རེ་བ་ཡོད་ཟེར་ཨིན་མས། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་ཧྲིལ་བུམ་སྦེ་བཏོན་ནི་ལུ་ཕྱིས་སོང་མི་ལུ་བརྟེན་གློག་མེ་ཕྱིར་ཚོང་གི་འོང་འབབ་འདི་ཧེ་མ་དངུལ་ཀྲམ་ཐེར་འབུམ་19དང་ས་ཡ་400ལྷགཔ་ཅིག་ཚོད་རྩིས་བཏོན་ས་ལས་དངུལ་ཀྲམ་ཐེར་འབུམ་17དང་ས་ཡ་700ལྷགཔ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་གིས་སྦེ་སྤྱི་ལོ་2024ལུ་འོང་འབབ་ཡོངས་བསྡོམས་དངུལ་ཀྲམ་ཐེར་འབུམ་27དེ་ཅིག་བཟོ་ཚུགས་ནི་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་ནུས་ཤུགས་ཀྱི་དགོས་མཁོ་ཡར་སེང་འགྱོ་མི་དང་བསྟུན་གློག་མེ་ཕྱིར་ཚོང་གི་འོང་འབབ་འདི་ན་ཧིང་སྤྱི་ཟླ་10པ་ལས་12པ་ཚུན་དང་ཕྱདཔ་ད་དུས་ཅི་བརྒྱ་ཆ་11ལྷགཔ་ཅིག་གིས་མར་ཕབ་འགྱོ་ནི་ཨིན་མས། ཏེ་རྒྱལ་ཁབ་ནང་ནུས་ཤུགས་དགོས་མཁོ་ཡར་སེང་འགྱོ་མི་དང་འབྲེལ་ གློག་ཤུགས་ཡོངས་བསྡོམས་ལས་ནང་འཁོད་ནུས་ཤུགས་ལག་ལེན་འཐབ་མི་འདི་སྤྱི་ལོ་2023ལུ་བརྒྱ་ཆ་51འབད་ས་ལས་སྤྱི་ལོ་2025ལུ་བརྒྱ་ཆ་71ལུ་ཡར་སེང་འགྱོ་ནི་ཨིནམ་ལས་ཕྱིར་ཚོང་གི་དོན་ལུ་བརྒྱ་ཆ་29ལས་བརྒལ་མི་ལུས་ནི་ཨིན་མས། དེ་གིས་སྦེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་རུང་ར་སྤྱི་ལོ་2025ལུ་ནུས་ཤུགས་ནང་འདྲེན་ཧ་ལམ་ཅིག་གིས་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྟ་བཤལ་ལས་སྡེ་ནང་འབད་བ་ཅིན་གཞུང་གིས་ཚོང་འབྲེལ་གྱི་ཐབས་ལམ་ཚུ་ལས་བརྟེན་ཏེ་ལྟ་བཤལ་ཡར་དྲག་བཏང་ནི་དང་ལུང་ཕྱོགས་ཁག་གི་འཛུལ་སྒོ་ཚུ་ཡར་དྲག་བཏང་ནི། དེ་ལས་མགྲོན་སྐྱོང་ལས་སྡེ་དང་རིག་རྩལ་གོང་འཕེལ་གྱི་ལས་རིམ་ཚུ་འགོ་འདྲེན་འཐབ་མི་ལུ་བརྟེན་སྤྱི་ལོ་2027ལུ་ལྟ་བཤལ་གྱི་གནས་ཚད་འདི་ནད་ཡམས་མ་ཐོན་པའི་ཧེ་མ་གི་གནས་སྟངས་ནང་ལྷོད་ཚུགས་པའི་རེ་བ་འདུག། ཨིན་རུང་ལོ་ལྔའི་འཆར་གཞི་13པའི་ནང་བཀོད་དེ་ཡོད་མི་དཔལ་འབྱོར་གོང་འཕེལ་གྱི་དམིགས་ཡུལ་ལུ་ཐོ་ཕོག་ནི་ཨིན་མས། ཏེ་སྙན་ཞུ་འདི་ནང་ད་རེས་ནངས་པ་དཔལ་འབྱོར་སྣ་མང་གི་ལས་རིམ་ཚུ་མེད་མི་ལུ་བརྟེན་ལྟ་བཤལ་ལས་སྡེ་གིས་དཔལ་འབྱོར་གོང་འཕེལ་ལུ་རྒྱབ་སྐྱོར་འབད་ནི་དང་ལཱ་གཡོག་གི་གོ་སྐབས་བཟོ་ནི་གི་དོན་ལུ་གཙོ་རིམ་བཟུང་དགོཔ་ཁག་ཆེ་ཟེར་བཀོད་ནུག། མ་གཞི་ལཱ་གཡོག་མེད་པའི་གནས་ཚད་འདི་བརྒྱ་ཆ་3ལྷགཔ་ཅིག་ལུ་མར་ཕབ་སོང་སྟེ་ཡོད་རུང་ན་གཞོན་ལཱ་གཡོག་མེད་པའི་གནས་ཚད་འདི་བརྒྱ་ཆ་17ལུ་མཐོ་སུ་སྦེ་ར་ཡོདཔ་ཨིན་མས། ཨིན་རུང་སྙན་ཞུ་འདི་ནང་ལོ་ལྔའི་འཆར་གཞི་13པའི་ནང་ལས་རིམ་མ་འདྲཝ་ཚུ་ལས་བརྟེན་ལཱ་གཡོག་གི་གོ་སྐབས་ཚུ་མང་སུ་སྦེ་བཟོ་ཚུགས་པའི་རེ་བ་ཡོད་ཟེར་བཀོད་ནུག། ཏེ་སྙན་ཞུ་འདི་ནང་འོང་འབབ་མཐོ་བའི་དཔལ་འབྱོར་གྱི་དམིགས་ཡུལ་སྒྲུབ་ཐབས་ལུ་གློག་མེ་ལས་འགུལ་དང་ལྟ་བཤལ་ལས་ལྷག་སྟེ་དངུལ་འབྲེལ་གྱི་ཟད་འགྲོ་ཚུ་ཁེ་ཕན་ཅན་ཅིག་སྦེ་ཡར་སེང་འབད་ནི་དང་སོ་ནམ་ཐོན་སྐྱེད་ཡར་སེང་འབད་ནི་དེ་ལས་དཔལ་འབྱོར་སྣ་མང་བཟོ་དགོཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལི་བི་དཱ་གི་སྙན་ཞུ་དེ་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། རྒྱལ་ཁབ་ནང་མི་མང་གི་གཙང་སྦྲ་འཕྲོད་བསྟེན་ཡར་དྲག་བཏང་ནི་གི་དོན་ལུ་སྤྱི་ལོ་2022ལས་ཆབ་གསང་འདི་ཚུ་ཕྱི་ཁ་ལས་ཕར་ག་ཧུད་བཏང་མི་མེད་པའི་གི་གནད་དོན་འདི་གྲུབ་ཚུགས་ཏེ་ཡོད་པའི་གི་གསལ་བསྒྲགས་འབད་ནུག། ཨིན་རུང་ཏེ་སྙན་ཞུ་དང་འཁྲིལ་བ་ཅིན་གཙང་སྦྲ་འཕྲོད་བསྟེན་གྱི་གྲུབ་འབྲས་དེ་སྦེ་སྟོན་མི་དེ་ད་རེས་བརྒྱ་ཆ་1དེ་ཅིག་གིས་ར་མར་ཕབ་སོང་སྟེ་ཡོདཔ་ཨིན་མས། འབྲུག་ལུ་ཡོད་མི་SNVགཞུང་མིན་ལས་ཚོགས་དང་འཁྲིལ་བ་ཅིན་ཕྱི་ཁ་ལས་ཕར་ཆབ་གསང་ག་ཧེ་བཏང་མི་ཐོན་མི་དེ་ཡང་གནད་དོན་ལེ་ཤ་ཅིག་ར་འདུག་ཟེར་ཨིན་མས། ལ་ལུ་ཅིག་ཁྱིམ་གསརཔ་རྐྱབ་མི་གིས་འབད་ཞིན་ན་ཏེ་ད་ལྟོ་རྐྱབ་མ་ཚར་བར་ཡོད་མི་གིས་དེ་སྦེ་འདུག་ལགས། ལ་ལུ་ཅིག་ཏེ་ད་སྔོན་མ་ཡོད་མི་འདི་ཉམས་བཅོས་ཤོར། ཏེ་ཉམས་བཅོས་ཤོར་ཞིན་ན་ད་ལྟོ་རྐྱབ་གེ་ཟེརཝ་ད་ལུ་ཏེ་ཨ་ཙི་ཅིག་ཏེ་སྟབས་མ་བདེ་བར་ཁོང་ར་མ་དངུལ་གྱི་ཐད་ཁར་ལས་འབད་དེ་འབད་རུང་འདྲ། ཏེ་རྒྱུ་སྟོབས་ཀྱིས་འབད་རུང་འདྲ། དེ་ལས་ཏེ་བུང་གིས་འབད་རུང་འདྲ། ཏེ་ཨ་ཙི་སྟབས་མ་བདེ་བ་ལས་བརྟེན་ཏེ་ད་ལྟོ་ཁོང་རྐྱབ་མ་ཚུགས་པར་ལུས་མི་དེ་སྦེ་འདུག་ལགས། ཏེ་ད་ཅི་འདི་ཏེ་མ་པ་ག་ཅི་ང་བཅས་ར་རྐྱེན་ངན་འཛིན་སྐྱོང་རྐྱེན་ངན་གྱི་ལས་བརྟེན་ཏེ་གིས་སྦེ་ལ་ལུ་ཅིག་ཏེ་དེ་ནང་ལུ་ཡང་ཨ་ནི་བཟུམ་སྦེ། དེ་འབདཝ་ལས་ཚོགས་པ་དེ་གིས་གྲུབ་འབྲས་དེ་བརྒྱ་ཆ་ལས་100སྒྲུབ་ཚུགས་ནིའི་དོན་ལུ་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། ད་རུང་ཁོ་གིས་སླབ་མིའི་ནང་ཆབ་གསང་ཚུ་ཕྱི་ཁ་ལས་ཕར་ག་ཧེ་བཏང་མི་མེད་པའི་དམིགས་དོན་དེ་སྒྲུབ་ནི་གི་དོན་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁག་ཆེ་བའི་འགན་ཁུར་ཚུ་འབག་ཚུགས་ཟེར་བཤད་ཅི། དེ་དང་གཅིག་ཁར་འགོ་དཔོན་ཚུ་གིས་རྒེད་འོག་ཚུ་གི་ཁ་ཐུག་ལས་ཆབ་གསང་རྐྱབ་མ་ཚུགས་མི་ཚུ་ངོས་འཛིན་འབད་དེ་དེ་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་བཏོན་དགོཔ་འདུག་ཟེར་ཨིན་མས། ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཕུན་ཚོགས་གླིང་ལུ་གསོ་བའི་ལྟེ་བ་ཚུ་ནང་གཙང་སྦྲ་འཕྲོད་བསྟེན་ཡར་དྲག་གཏང་དགོ་པའི་སྐོར་ལས་ཞལ་འཛོམས་ཅིག་ཚོགས་པའི་སྐབས་འབྲུག་ལུ་ཡོད་མི་SNVགི་ཆབ་གསང་ཚུ་ཕྱི་ཁ་ལས་ཕར་ག་ཧེ་བཏང་མི་བཀག་ནི་གི་ཐབས་ལམ་བཏོན་དགོཔ་ཁག་ཆེ་བའི་སྐོར་ལས་བཤད་བྱིན་ནུག། རྒྱུན་གཏན་སྦེ་བཞག་དགོ་པ་ཅིན་ཏེ་ད་གཙོ་བོ་ར་ཏེ་ང་བཅས་ལམ་ལུགས་འདི་ར་སྒྲིང་སྒྲིང་སྲིད་བྱུས་འདི་ར་སྒྲིང་སྒྲིང་བཟོ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་འདི་རྐང་གཅིག་བདའ་སྟེ་གིས་སྦེ་ཏེ་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ང་བཅས་འཕྲོད་བསྟེན་གྱི་ཆབ་གསང་འདི་མར་ཉམས་རྩ་དང་སྤུ་ལས་ར་འགྱོ་མི་ཚུགས་ཟེར་ཞུ་ནི། ཝཱཤ་པིཊ་གི་བཀོད་ཚོགས་སྡེ་ཚན་ཅིག་ར་བཞག་སྦེ་སྦེ་འདི་ཚུ་གིས་ཟླ་ངོ་གཅིག་ཡང་ཟླ་ངོ་དྲུག་ཟླ་ངོ་གསུམ་གྱི་ནང་ན་ལུ་ཁྲེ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 ་ཞིབ་དཔྱད་འདི་ཚུ་འབད་སྦེ་ཏེ་དེ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ཏེ་ཡུན་བརྟན་འདི་ཏེ་འདི་སྒྲིང་སྒྲིང་ར་འོང་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། ཏེ་མི་ཚུ་གིས་གཙོ་བོའི་འཕྲོད་བསྟེན་དང་ཟས་བཅུད་ཀྱི་ཐོན་སྐྱེད་ཚུ་ཡར་དྲག་གཏང་ནིའི་དོན་ལུ་ཆབ་གསང་ག་ཧེ་བཏང་མི་རྩ་མེད་གཏང་ནི་འདི་གཙོ་རིམ་བཟུང་དགོཔ་སྦེ་ངོས་འཛིན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་སྤུངས་ཐང་ཆུ་ཡི་མི་སེར་དེ་ཚུ་ཁོང་གི་གསོ་བའི་འཕྲོད་བསྟེན་ལྟེ་བ་དེ་གནས་སྟངས་སྐྱོ་དྲགས་སྦེ་ཡོདཔ་ལས་དེ་གིས་སྨན་ཁང་ནང་འོང་མི་གི་ནདཔ་དང་གསོ་བའི་ལཱ་འབད་མི་དེ་ཚུ་ལུ་གནོད་པ་བྱུང་ནི་གི་ཉེན་ཁ་ཡོད་འདུག་ཟེར་ཨིན་མས། ཏེ་དེ་གིས་སྦེ་མི་དེ་ཚུ་གིས་སྨན་ཁང་དེ་ལོག་བཅོ་ཁ་རྐྱབ་ནི་དང་ཡང་ཅིན་གསརཔ་རྐྱབ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ད་ལྟོ་ཡོད་པའི་གི་གསོ་བའི་འཕྲོད་བསྟེན་ལྟེ་བ་དེ་སྤྱི་ལོ་2012ལུ་རྐྱབ་ཡོདཔ་ཨིན་མས། ཁ་གི་གྱང་ཚུ་འགག་འགྲམ་འཐེན་ཏེ་ཁང་མིག་ལ་ལུ་ཅིག་གཡོག་བཀོལ་མ་ཚུགས་པར་འདུག། དེ་བཟུམ་སྦེ་ཁང་མིག་གི་གྱང་ཚུ་སེར་གུ་འཐེན་ཏེ་སྒོ་ཚུ་ལེགས་ཤོམ་སྦེ་བསྡམ་མ་བཏུབ་ལས་བྱི་ཙི་ཚུ་ནང་ན་འཛུལ་ཏེ་སྨན་གྱི་རིགས་ཚུ་གུ་གནོདཔ་བཀལ་དོ་ཡོདཔ་ཨིན་མས། ད་རུང་ཐབ་ཚང་གི་ཁྱིམ་ཐོག་གུ་ལས་ཆརཔ་ཟག་དོ་ཡོདཔ་ལས་གསོ་བའི་ལཱ་འབད་མི་ཚུ་གིས་གནས་སྐབས་ཀྱི་ཐབས་ལམ་ཚུ་བཏོན་དོ་ཡོདཔ་སྦེ་བཤད་ཅི། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་འགག་འགྲམ་ཚུ་སྨན་ཁང་འདི་རྐྱབ་སྟེ་ལོ་གཉིས་ཀྱི་རྒྱབ་ལས་ར་འཐེན་ནི་འགོ་བཙུགས་ཡི་ཟེར་ཨིན་མས། ང་བཅས་ཀྱི་གསོ་བའི་སྨན་ཁང་གི་གནས་སྟངས་ལུ་བལྟ་སྟེ་ཚ་གྱང་སྦོམ་སྦེ་ར་ལངམ་མས། ཏེ་འཕྲལ་ཁམས་ཅིག་ཁར་གསོ་བའི་བརྟག་དཔྱད་ཀྱི་དོན་ལས་མི་ཚུ་སྨན་ཁང་ནང་འཛོམས་པའི་སྐབས་སྨན་ཁང་འདི་རམ་མི་འགྱོ་ག་མནོ་ཚ་གྱང་ལང་ཡི། ཨ་ནི་ང་བཅས་ཀྱི་ནཱ་ས་གནས་ས་གོ་གི་མི་འདི་ཚུ་གིས་ག་ཅི་སྦེ་ཟེར་བ་ཅིན་ཏེ་ཨ་ཙི་རེ་ཡ་རྒེད་འོག་གི་རྒྱབ་སྐྱོར་ནང་སི་མེནཊ་འདི་ཚུ་སྦོམ་འཇིམ་འདི་ཚུ་འབག་སྦེ་ང་བཅས་ཀྱིས་བཅོ་ཁ་རྐྱབ་ཅི་ལགས། བཅོ་ཁ་རྐྱབ་ད་ཡང་མ་བཏུབ་པས། ད་ཨ་ནི་བི་ཨེཆ་ཡུ་འདི་གནམ་མེད་ས་མེད་དེ་སྦེ་འགྱོ་ཡི། བི་ཨེཆ་ཡུ་ནང་ལུ་ཕྱག་ལཱ་གནང་མི་ང་བཅས་ཀྱི་ཨེཆ་ཨེས་ཨར་འདི་ཚུ་ཡང་གནམ་མེད་ས་མེད་དཀའ་ངལ་ཐོབ་སྟེ་ཡོད་ལགས། ཏེ་ནང་ན་ཅིག་ཁོ་ར་གི་ཁྱིམ་ནང་ལུ་ལྟོ་སྦེ་སྦེ་བཞག་པ་ཅིན་ལོག་འོང་སྦེ་ཨ་ནི་ལྟོ་བཞག་ནི་གི་གོ་སྐབས་ཐོབ་ག་མི་ཐོབ་ཟེར། ང་བཅས་གཡུས་ཁ་གི་མི་འབད་ནི་དེ་གིས་ད་སྣུམ་འཁོར་འདི་ཚུ་ཡང་ལགཔ་ཅིག་མི་ཐོབ་པས། ཨ་ནི་འབད་ནི་དེ་གིས་ད་ཕར་ཐག་རིང་ས་འབད་ནི་དེ་གིས་མི་འདི་ཚུ་ཕར་འགྱོཝ་ད་ཨ་ཙི་དཀའཝ་སྤྱད་མས། ཨ་ནི་འབད་ནི་ནཱ་ལས་ཕར་ཨ་ཙི་ལེགས་ཤོམ་ཡོད་པ་ཅིན་ནི་ཁོང་ཕན་ཐོགས་ནི། ཨ་ནི་བཟུམ་ཀྲེཀ་འདི་ཚུ་ཡོདཔ་ད་མ་པ་ལས་ད་ཨ་ལུ་ཆུང་ཀུ་འདི་ཚུ་འགྱོ་རུང་ཡང་མ་པ་ལས་ཨ་ཙི་ཅིག་རིསཀ་འདུག་པ། དེ་ལས་མི་སྦོམ་འདི་ཚུ་ལུ་ཡང་མ་པ་ལས་རིསཀ་འདུག། ཨ་ནི་འབད་ནི་དེ་གིས་ད་ཨ་ཙི་ཅིག་ལེགས་ཤོམ་ཅིག་བཟོ་ཚུགས་པ་ཅིན་ཏེ་མི་ཚེ་ག་ར་ལུ་ཕན་ཐོགས་ནི། ཏེ་སྤྱི་ལོ་2022ལུ་རྫོང་ཁག་བདག་སྐྱོང་གིས་སྨན་ཁང་འདི་ཉེན་ཁ་ཡོད་མི་ལུ་བརྟེན་ནདཔ་ཚུ་མ་བཞག་ཟེར་སླབ་ནུག། དེ་འབདཝ་ལས་ད་རེས་སྨན་ཁང་འདི་ནང་ལུ་ཉིནམ་རེ་ནང་ནདཔ་11དེ་རེ་འོང་དོ་ཡོད་རུང་ནདཔ་ཚུ་ལུ་ཞབས་ཏོག་ཟེར་རུང་ལྟ་རྟོག་འབད་དེ་བཞག་ནི་དང་རྩི་རང་སྟོད་སྨན་ཁང་ནང་ལུ་བཏང་དོ་ཡོདཔ་ཨིན་མས། དགྲ་བཙོན་ར་ནང་བྱོན། དེ་ལས་དགྲ་བཙོན་ར་གི་བཀའ་སློབ་ག་ཅི་གནང་ཡི་ཟེར་བ་ཅིན་ལགས་ག་ཅི་ལོ། ད་མི་འདི་ཚུ་ནཱ་འོང་སྦེ་ནདཔ་འདི་ཚུ་འདི་ནཱ་སྨན་ཁང་ནང་མ་བཞག་ཟེར། ཨ་ནི་པ་རའི་མ་རི་ཧེལཐ་སེན་ཊར་ནང་ལུ་མ་བཞག། ཐད་ཀར་དུ་ད་ཕར་རྩི་རང་སྟོད་ཧོསི་པི་ཊལ་ནང་ལུ་བཏང་དགོ་ལགས། ནཱ་བཞག་སྦེ་ཏེ་ས་ཡོམ་རེ་འོང་ཨ་ནི་བཟུམ་འབད་བ་ཅིན་ཏེ་ཉེན་ཁ་གནམ་མེད་ས་མེད་སྦོམ་འོང་ནི་མས་ཟེར། ཏེ་གནད་དོན་འདི་གི་སྐོར་ལས་དང་ཞག་རྩི་རང་གི་སྤྱི་ཚོགས་ཀྱི་འཐུས་མི་གིས་གསོ་བའི་ལྷན་ཁག་ལུ་སྟབས་མ་བདེཝ་འདི་སེལ་གནང་དགོ་པའི་སྐོར་ལས་ཞུ་བ་ཕུལ་ནུག། དེ་དང་གཅིག་ཁར་དམ་ཕུ་སྨན་ཁང་ནང་ལས་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མི་ནང་སྤུངས་བརྟན་ཆུ་སྨན་ཁང་འདི་ལུ་དཀའ་ངལ་ཡོད་དེ་འབད་རུང་ཁོང་གི་ཁ་ཐུག་ལས་ད་རེས་ཀྱི་རྩིས་ལོ་ནང་སྨན་ཁང་ལོག་བཅོ་ཁ་རྐྱབ་ནི་འདི་གཙོ་རིམ་ནང་བཙུགས་མ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཕྱི་རུ་ཕུན་ཚོགས་གླིང་གི་ས་མཚམས་བར་ཁ་རྒྱ་ཡི་སྒང་ལུ་ཡོད་པའི་གི་ས་ཁ་ཅིག་གི་འོག་ཐོག་ལས་སྤུ་ན་ཁ་ལས་ཨིན་མི་སྐྱེས་ལོ་44ལང་མི་གི་བླམ་ཅིག་གི་ཕུངམ་ཐོབ་ཡོདཔ་ཨིན་པས། ཏེ་ཚེ་འདས་འདི་སྤ་རོ་ཀི་ལ་དགོན་པ་གི་བླམ་ཨིནམ་ད་ཁོ་ར་ཆ་རོགས་སྡེ་ཚན་ཅིག་དང་གཅིག་ཁར་ལུ་ད་རེས་རྡོ་རྗེ་གདན་འགྱོ་ནི་སྦེ་ས་ཁ་འདི་ནང་ལུ་སྡོད་ཡོདཔ་ཨིན་མས། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཁོང་སྡེ་ཚན་འདི་ཕྱི་རུ་ལྟོ་ཟ་བར་འགྱོ་བའི་སྐབས་བླམ་འདི་ཁོ་རའི་ངོ་སྤྲོད་ལག་ཁྱེར་ཟ་ཁང་གི་ཉལ་ཁང་ནང་ལུ་ལུས་ཏེ་འདི་ལེན་པར་སོང་ནུག་ཟེར་ཨིན་མས། ཨིན་རུང་བླམ་འདི་ལོག་འོང་ནི་ར་མེད་པའི་ཁར་ཆ་རོགས་ཚུ་གིས་འགྲུལ་འཕྲིན་ག་དེམ་ཅིག་ར་བཏང་རུང་ཐུག་ནི་མེདཔ་ལས་ཕུན་ཚོགས་གླིང་གི་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡོདཔ་ཨིན་མས། དེ་ལས་ཕུན་ཚོགས་གླིང་དང་རྒྱ་ཡི་སྒང་གི་ཁྲིམས་སྲུང་འགག་པ་ཚུ་གིས་བླམ་འདི་འཚོལ་ཏེ་ནུབ་ཕྱེད་དེ་ཅིག་ཁར་ཁོ་གི་ཕུངམ་འདི་ཟ་ཁང་གི་འོག་ཐོག་ལས་ཐོབ་ནུག། ཏེ་འགོ་ཐོག་ཞིབ་དཔྱད་སྙན་ཞུ་དང་འཁྲིལ་བ་ཅིན་བླམ་འདི་ཟ་ཁང་གི་ཐོག་གསུམ་པའི་ནང་ལས་བུད་བུདཔ་བཟུམ་ཅིག་འདུག་ཟེར་ཨིནམ་ད་དེ་ཡང་ཟ་ཁང་འདི་ནང་མི་ཡར་མར་བསྐྱལ་མི་གི་འཕྲུལ་ཆས་འདི་ཉེན་སྲུང་དང་ལྡནམ་སྦེ་མེད་པའི་ཁར་རྙིངམ་ཐལ་ཏེ་འདུག་ཟེར་ཨིན་མས། ད་རུང་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཚེ་འདས་བླམ་གི་ཏི་རུ་དང་གསེར་གྱི་མཛུབ་དཀྱི་བརྩིས་ཏེ་གཞན་མི་ཅ་ལ་ཚུ་ས་གནས་ནང་ལས་ར་ཐོབ་སྟེ་ཡོདཔ་ཨིན་མས། ཨིན་རུང་ཞིབ་དཔྱད་ཁ་སྐོང་འབད་ནིའི་དོན་ལུ་བླམ་གི་ཕུངམ་འདི་ཀུཆ་བི་ཧར་ལུ་བཏང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དགེ་ལེགས་ཕུག་ལུ་སྐྱེས་ལོ་5ལས་18ཚུན་གྱི་ཨ་ལོ་འདི་ཚུ་གི་དོན་ལས་གནམ་དགུན་གྱི་བཱསི་ཀེཊ་བོལ་གྱི་སློབ་སྟོན་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་བདུན་ཕྲག་གཉིས་ཀྱི་ལས་རིམ་འདི་ནང་ལུ་ན་གཞོན་80དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་འབྲུག་བཱསི་ཀེཊ་བོལ་ཚོགས་པ་གིས་དེ་བཟུམ་གྱི་ལས་རིམ་བརྒྱུད་དེ་སྦེ་རྒྱལ་ཡོངས་ཀྱི་རྩེད་འགྲན་པ་འདི་ཚུ་ཐིམ་ཕུག་ལས་རྐྱངམ་ཅིག་མེན་པར་གཞན་མི་རྫོང་ཁག་འདི་ཚུ་ནང་ལས་གདམ་ཁ་རྐྱབ་ཚུགས་པའི་གི་རེ་བ་ཡོད་ཟེར་ཨིན་མས། ན་གཞོན་ཚུ་ཡང་སྡེ་ཚན་གསུམ་ལུ་བགོ་བཀྲམ་འབད་དེ་ཤོ་ཐེངས་མ་འདྲཝ་སྦེ་སྦྱོང་བརྡར་བྱིན་དོ་ཡོདཔ་ཨིན་པས། ཁོང་ཆ་ཁྱབ་ལུ་རྩེདམོ་གི་སྒྲིག་གཞི་དང་རིག་རྩལ་ཚུ་སྟོན་བྱིན་དོ་ཡོདཔ་ད་ལས་རིམ་འདི་ཡང་འཕྲོད་བསྟེན་ཡར་རྒྱས་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་པས། ཅེས་འབད་བ་ཅིན་ང་བཅས་ཀྱིས་བོལ་ཌི་ཕེནསི་འབདཝ་ད་ག་དེ་སྦེ་འབད་ནི་ན། ཏེ་ཡར་གདོང་ཁར་འགྱོཝ་ད་ལུ་ཨོ་ཕེནསི་འབད་བ་ཅིན་ཨོ་ཕེནསི་ག་དེ་སྦེ་རྩེད་ནི་ན། ཨ་ནི་འདི་ཚུ་ཡོད་ཟེར་ལགས། ད་ལྟོ་ཆུང་ཀུ་འདི་ཚུ་གི་དོན་ལུ་བོལ་པཱསི་ག་དེ་སྦེ་འབད་ནི་ན། པཱསི་ག་དེ་སྦེ་སྤྲོད་ནི་ན། ཤུཊ་ག་དེ་སྦེ་འབད་ནི་ན། ཨ་ནི་འདི་ཚུ་ལུ་མངམ་གཙོ་བོ་བཏོན་དོ་ཟེར་ཞུ་དོ་ལགས། ཏེ་སྦོམ་འདི་ཚུ་འབད་བ་ཅིན་ཏེ་ང་བཅས་ཀྱིས་མངམ་ར་གེམ་ཊའིམ་གྱི་ག་དེ་སྦེ་འབད་ནི་ན། མི་མེན་ཊུ་མེན་ཟེར་ཡོད་པ་ལགས། ང་བཅས་མེན་ཊུ་མེན་ག་དེ་སྦེ་རྩེད་ནི་ན་སྟོན་དོ་ལགས། ཝརམ་ཨཔ་འབད་ཐངས་དང་ཨ་ནི་ཚུ་འདི་ག་ར་སྟོན་དོ། ན་གཞོན་ཚུ་གིས་སླབ་མི་ནང་ཁྱིམ་ནང་དེཝ་སྦེ་མ་སྡོད་པར་སློབ་སྟོན་ལས་རིམ་ནང་གྲལ་ཁར་གཏོགས་ནི་སྦེ་ཐག་བཅད་ཅི་ཟེར་ཨིནམ་ད་དེ་བཟུམ་གྱི་ལས་རིམ་ལས་བརྟེན་ཏེ་འཕྲོད་བསྟེན་སྒྲིང་སྒྲིང་སྦེ་བཞག་ནི་དང་སྡེ་ཚན་ནང་སྦེ་ལཱ་འབད་ཐངས་ཀྱི་རིག་རྩལ་ཚུ་ཐོབ་པས་ཟེར་བཤད་ཅི། ང་ཨ་ནི་ཀེམཔ་ཇོའིན་འབད་མི་དོན་དག་འདི་ང་གིས་ཨང་རྒས་ཀྱིས་འབད་བ་ཅིན་ང་ར་ལུ་ཕན་ཐོགས་འོང་ཟེར་སླབ་སྟེ་ལགས། དེ་ལས་ང་ཇོའིན་འབད་ཡི་ལགས། སོ་ང་ར་གིས་ཡང་ཨ་ནི་ཀེམཔ་རོགས་བཱསི་ཀེཊ་བོལ་ཕེ་ཌེ་རེ་ཤཱན་ཁོང་ར་གིས་ར་ཨ་ནི་འབད་ནི་འདི་གིས་སྦེ་ཨ་ཙི་ཊརསཊ་འབད་དེ་ནཱ་འོང་ཡི་ལགས། ཨ་ནི་ང་ར་གི་ཧེན་ཌལ་སི་ཀིལ་ལོ་དེ་ལས་ཨ་ནི་འདི་ཚུ་ཨིམ་པུརུབ་འབད་ཚུགས་འོང་ཟེར་མནོ་བས་ལགས། ལས་རིམ་འགོ་འདྲེན་འཐབ་མི་འབྲུག་བཱསི་ཀེཊ་བོལ་ཚོགས་པ་གིས་བཀོད་མི་ནང་ཨ་རྟག་འབད་བ་ཅིན་བཱསི་ཀེཊ་བོལ་འདི་རྒྱལ་ས་ལུ་རྐྱངམ་ཅིག་ཡོངས་གྲགས་ཡོདཔ་ཨིན་པས། ཨིན་རུང་ད་རེས་བཱསི་ཀེཊ་བོལ་ལུ་སྤྲོ་བ་བསྐྱེད་མི་ཡར་སེང་འགྱོ་མི་དང་བསྟུན་རྩེདམོ་འདི་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡོངས་གྲགས་ཐོནམ་མས་ཟེར་བཤད་ཅི། མ་གཞི་ཧེ་མ་འབད་བ་ཅིན་ཚོགས་པ་འདི་གིས་རྒྱལ་ཡོངས་ཀྱི་རྩེད་འགྲན་པ་ཚུ་ཐིམ་ཕུག་ལས་རྐྱངམ་ཅིག་གདམ་ཁ་འབད་དོ་ཡོད་རུང་ད་ལས་ཕར་གཞན་མི་རྫོང་ཁག་ཚུ་ནང་ལས་ཡང་གདམ་ཁ་རྐྱབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཡོད་མི་འདི་ཞུ་གེ། ཡུ་ཨེསི་གི་ནད་གཞི་བཀག་ཆ་དང་ཚོད་འཛིན་ལྟེ་བ་གིས་ནོ་རོ་བཱའི་རཱསི་ཟེར་མི་གི་ནད་གཞི་ཐོབ་མི་འདི་ཡར་སེང་འགྱོ་དོ་ཡོདཔ་སྦེ་སྙན་ཞུ་འབད་ནུག། ཏེ་ནད་གཞི་འདི་ཕོཝ་གི་ནད་གཞི་ཟེར་སླབ་དོ་ཡོདཔ་ད་ནད་གཞི་འདི་བཟའ་འཐུང་དང་ཆུ་དེ་ལས་བཙོག་པ་ཡོད་ས་དང་ནད་འབུབ་ཐོབ་མི་འདི་ཚུ་དང་འབྲེལ་བ་འཐབ་པའི་གི་སྐབས་ལུ་མཆེད་འགྱོ་མི་གི་ནད་འབུབ་ཅིག་ཨིན་མས། ཧེ་མའི་ཟླཝ་གི་བདུན་ཕྲག་དང་པའི་ནང་ཡུ་ཨེསི་ལུ་ནོ་རོ་བཱའི་རཱསི་གི་ནད་འབུབ་ཐོབ་མི་91ཐོ་བཀོད་འབད་ཡོདཔ་ད་དེ་ཡང་སྤྱི་ལོ་2021ལས་2024གི་བར་ན་ནད་འབུབ་ཐོབ་མི་དང་ཕྱདཔ་ད་ལོག་ལྟབ་ལས་ལྷག་སྟེ་ཐོན་ཡོདཔ་ཨིན་མས། ཏེ་ནོ་རོ་བཱའི་རཱསི་གིས་ཕོཝ་དང་རྒྱུ་མ་ཚུ་ནང་རྨ་ངན་རྐྱབ་མི་ཕོཝ་གི་ནད་གཞི་ཅིག་ཨིནམ་ད་ནད་གཞི་འདི་མི་ལོ་རྒས་ཞིནམ་མེདཔ་ག་ར་ལུ་གནོདཔ་བཀལ་མི་ཅིག་ཨིནམ་མ་ཚད་འཛམ་གླིང་ནང་བཟའ་འཐུང་ལས་བརྟེན་ཐོབ་མི་ནད་གཞི་ཅིག་ཨིནམ་སྦེ་བཀོད་ནུག། ནད་འབུབ་འདི་གཙོ་བོ་ར་བཙོག་པ་ཡོད་སར་སྡོད་མི་དང་ལགཔ་ཧིང་སངས་ས་སྦེ་མ་བཞག་མི་དེ་ལས་མི་ཚུ་གིས་བཞེས་སྒོ་དང་ཆུ་གཙང་ཏོག་ཏོ་ཚུ་མ་སྤྱོད་མི་ལུ་བརྟེན་ཐོབ་དོ་ཡོདཔ་ཨིན་མས། ཏེ་ནོ་རོ་བཱའི་རཱསི་གི་ནད་རྟགས་ཚུ་ཡང་ཁམས་པ་རྐྱབ་ནི་དང་ཁ་ལས་སྐྱུག་ནི་ཆབ་གསང་བཤལ་ནི་དང་ཕོཝ་ན་ནི་དེ་ལས་དྲེག་པ་རྐྱབ་ནི་དང་གཟུགས་ཀྱི་སྟོབས་ཤུགས་ཉམས་དོ་ཡོདཔ་ཨིན་མས། དེ་གིས་སྦེ་དེ་གི་དོན་ལུ་སྨན་བཅོས་གཙོ་བོ་ར་ཆུ་མ་ཆད་པར་འཐུང་དགོཔ་འདི་ཁག་ཆེཝ་སྦེ་བཀོད་ནུག། དེ་དང་གཅིག་ཁར་གསོ་བའི་མཁས་མཆོག་ཚུ་གིས་ནད་འབུབ་འདི་བཀག་ནི་གི་དོན་ལུ་འཕྲལ་འཕྲལ་ར་ལགཔ་གླང་ལེབ་བཏབ་སྟེ་འཁྱུ་ནི་དང་གཙང་སྦྲ་འཕྲོད་བསྟེན་ལེགས་ཤོམ་སྦེ་བཞག་ནི་དེ་ལས་ནད་གཞི་གི་ནད་རྟགས་སྟོན་མི་ཚུ་དང་འབྲེལ་བ་མ་འཐབ་པར་སྡོད་དགོ་ཟེར་ཨིན་མས། ཏེ་ཞིབ་འཇུག་ཚུ་དང་འཁྲིལ་བ་ཅིན་ནད་འབུབ་འདི་སྨན་བཅོས་འབད་དེ་དྲག་ཚུགས་པའི་ནད་གཞི་ཅིག་མེནམ་ལས་མི་ཚུ་གིས་གཟུགས་སྟོབས་སྒྲིང་སྒྲི་སྦེ་བཞག་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་བསམ་གྲུབ་ལྗོངས་མཁར་གྱི་སྨོན་ལམ་ཆེནམོ་གནང་མི་དང་བསྟུན་ཏེ་སྦེ་ད་རེས་སྨོན་ལམ་ཆེན་མོ་གི་ཀི་དེབ་གསརཔ་ཅིག་སྒོ་འབྱེད་མཛད་གནང་ནུག། སྤུ་ན་རྫོང་ཆུ་གློག་མེ་ལས་འགུལ་གཉིས་པ་ལས་བརྟེན་ཏེ་སྦེ་དུས་ཅི་རྒྱལ་ཁབ་ཀྱི་གློག་མེ་ལས་སྡེ་འདི་བརྒྱ་ཆ་20མ་ལངམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། ཁ་ཙ་ཕྱི་རུ་ཕུན་ཚོགས་གླིང་གི་ས་མཚམས་ཕར་ཁ་རྒྱ་ཡི་སྒང་ལུ་ཡོད་པའི་གི་ཟ་ཁང་ཅིག་གི་འོག་ཐོག་ལས་སྤུ་ན་ཁ་ལས་ཨིན་མི་བླམ་ཅིག་གི་ཕུངམ་བཏོག་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་པས། དེ་ལས་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་གི་ཚེས་5གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་11པའི་གི་ཚེས་6གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་ངན་པའི་གི་ཁར་ཕྱི་རུ་ཆུ་ཚོད་4དང་སྐར་མ་1ལས་ཉིན་ནག་ངན་པ་དགུ་འཛོམས་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་འཕོ་རུང་ཕྱི་རུ་ཆུ་ཚོད་1་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་འཕོཝ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་24ལས་ལོ་ངོ་གཉིས་ཀྱི་རིང་བཟོ་སྐྲུན་ལྟ་རྟོག་སྦྱོང་བརྡར་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཨི་ལེག་ཊི་ཀལ་དང་ཤིང་བཟོ་ཆུ་དུང་བཅོ་མི་རྡོ་བཟོ་ནང་ལུ་NC3གི་ལག་ཁྱེར་ཆགས་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་8ལས་22ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་གསལ་གྲུབ་མི་ཚུ་བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཕེསི་བུཀ་པེཇ་དང་www.ttichumad.btགི་ཐོག་ལས་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་17231706་དང་17743129དེ་ལས་17692193གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700་དང་02-322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གིས་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ནཱ་བུའི་རྟགས་ཚད་ཁྱིམ་འཇིགས་སྐྲག་འབདཝ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ད་རིས་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་མེད་ས་མེད་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་GSM ལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་14ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ས་ཆ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་174441དང་7771601བདུན་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱིས་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་རང་ཟླ་11པའི་ཚེས་8ལས་10ཐམ་ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་གོ་སྟོན་ཚོགས་ཆུང་གིས་ཞུ་བ་འབདཝ་ཨིན་མས། ཡ། ནངས་པ་ཚོགས་པ་གིས་གནམ་གཤིས་འགྱུར་བ་དང་ས་གཞི་འཛིན་སྐྱོང་གི་སྐོར་ལས་འཛོམས་འདུ་ཤོག་ཟེར་གསུངས་དེས་ས། གནམ་གཤིས་འགྱུར་བ་ཟེར་མི་འདི་གནམ་འདི་གནམ་ར་འདུག། ས་འདི་ས་ར་འདུག། ཤིང་འདི་ཤིང་ར་འདུག། ད་གནམ་གཤིས་འགྱུར་བ་ཟེར་མི་འདི་ག་ཅི་ཨིན་ན་སྨོ་ལགས། ས་གཞི་འཛིན་སྐྱོང་གི་སྐོར་ལས་འཛོམས་འདུ་ཅིག་ཡོད་ཟེར་སླབ་དེས་ས། འབྲུག་རྒྱལ་ཁབ་ཀྱི་སོ་ནམ་ས་གཞི་ཚུ་གྱེན་གཟར་དྲགས་གངས་དང་གཤོང་གིས་སྦུབ། ས་ཆ་བརྟན་ཏོག་ཏོ་མེདཔ་ལས་ས་རུད་དང་ཆུ་རུད་ཚུ་ཐོན་ཏེ་སོ་ནམ་ས་གཞི་མེདཔ་བཏངམ་མ་ཚད་ཐོན་སྐྱེད་དང་མི་སེར་གྱི་འཚོ་བ་སྐྱོང་ནི་འདི་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། ང་བཅས་རྩྭ་འདི་ནང་མི་ཅིག་ནང་རྩྭ་ག་ར་རྒྱས་པ་སྦེ་ཏེ་རྡོ་རང་རོང་སྦེ་སྦེ་ཐོན་ཤེས་ག་ནི་མི་འོང་མས་ལགས། གླང་མོ་དང་འདི་ག་ར་རྡོ་ཐོན། རྩྭ་ཅིག་འདི་ལོ་གཅིག་ལོ་གཅིག་མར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 ་ནམ་འགྱོ། ཏེ་ལོ་གཅིག་ཐོན་ཤེས་ག་ནི་མིན་འདུག་ལགས། ཏེ་གནམ་གཤིས་འགྱུར་བའི་གནས་སྟངས་ལུ་བརྟེན་ས་གཞི་མར་ཉམས་འགྱོ། ས་རུད་ཐོན། སོ་ནམ་ཞིང་ལཱ་གི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་ཨིན་མས། ལོ་ལྟར་བཞིན་དུ་གནམ་གཤིས་འགྱུར་བའི་གི་རྐྱེན་ངན་ལས་བརྟེན་ཏེ་གིས་སྦེ་ཆར་ཆུ་གི་རེ་ཚེ་སྐབས་དུས་ལུ་མ་བབས། རེ་ཚེ་སྐབས་ཚད་ལས་བརྒལ་ཏེ་གིས་བབས་སྦེ་སྦེ་གནམ་གཤིས་ཀྱི་རྐྱེན་ངན་གྱི་བཟློག་ཐབས་བཟུམ་ཅིག་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་ལོ་ངོ་ལྔ་གི་གནམ་གཤིས་ཀྱི་དངོས་སྦྱོང་དང་ལྡན་པའི་གི་མ་དངུལ་རྒྱབ་སྐྱོར་ཁ་ཐུག་ལས་ཏེ་རྫོང་ཁག་བརྒྱད་ལུ་ཡུན་བརྟན་ས་གཞི་འཛིན་སྐྱོང་གི་ལཱ་གི་ལས་སྣ་ཧམ་པ་ལྔ་དེ་ཅིག་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་ཕུལ་དགོ་མི་གི་གནད་དོན་གཙོ་བོ་འདི་ར་ང་བཅས་ར་གི་ས་གཞི་བལྟ་བ་ཅིན་ཏེ་ཨ་ནི་བཟུམ་སྦེ་ས་གྱེབ་གཟར་དྲགས་གླང་མོ་རེ་མ་བདེ། ཏེ་ཆརཔ་ ཨ་ཙི་རྐྱབ་ཅིན་ག་ར་མར་ད་ས་གི་བཅུད་འདི་ཚུ་ག་ར་མར་ད་བཤལ་བ། དེ་ལས་ད་རྡོ་འདི་ཚུ་ག་ར་ཁ་ལུ་ཐོན་སྦེ་སྦེ། ད་ཨ་ནི་བཟུམ་ནང་ལུ་མི་སེར་གྱིས་ལཱ་འབད་དགོ་པས། འཚོ་བ་སྐྱོང་དགོ་པས། ད་ཨ་ནི་ནང་ལུ་ང་བཅས་ཀྱིས་ག་ཅི་ར་འབད་དགོཔ་འདུག་ག། ལཱ་གི་ལས་སྣ་ག་ཅི་བཟུམ་སྒྲིག་པ་ཅིན་དྲག་ག། ཡང་ན་ཨ་རི་ཅིག་བཏུབ་བཏུབ་པས་ག་མི་བཏུབ་པས་ག། ཡང་ན་རྩྭ་བཙུགས་ན་ཡང་ན་རྡོ་གི་རྩིགཔ་རྐྱབ་ན། ད་ཨ་ནི་ལཱ་གི་ལས་སྣ་འདི་ཚུ་ང་བཅས་ཀྱིས་དབྱེ་ཞིབ་རྐྱབ་སྦེ་སྦེ་ཏེ་རུང་སྔོ་འགྱུར་གནམ་གཤིས་མ་དངུལ་གྱི་ལས་འགུལ་གྱི་ནང་ལུ་ལཱ་གི་ལས་རིམ་འདི་ཚུ་གོ་རིམ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་ཅིག་མ་འབད་བ་ཅིན་ད་རེས་འདི་མི་སེར་ཕམ་གྱི་སྐབས་ལུ་འདི་ཟ་བཅུག་འབད་བཏུབ་པས། ལོ་ཐོག་ཨ་ཙི་རེ་བཏབ་ཐོན་ནི་མས། ད་ལོ་ངོ་20 25དེ་ཅིག་གི་རྒྱབ་ལས་འདི་ཏེ་ཨ་ནཱ་ལུ་ས་འདི་གིས་ལོ་ཐོག་ག་ནི་ཡང་མི་ཐོན་ཟེར་ཞུ་ནི་སྦེ་ཨིན། ད་ལོ་ཐོག་ཐོན་དགོ་པ་ཅིན་ས་གི་བཅུད་དགོ་པས། ས་གི་བཅུད་ག་ར་ཕྱགས་འབག་ནི་མས། ནཱ་ལས་ག་ར་རྡོ་ཐོན་འབདཝ་ད་ཏེ་ལོ་ཐོག་འདི་ཐོན་ཤུགས་འདི་མ་པ་ལས་ར་མི་ཐོན། དེ་འབདཝ་ལས་ང་བཅས་ས་གཞི་འཛིན་སྐྱོང་གི་ལས་སྣ་འདི་ཚུ་ཧམ་པ་དྲུག་དེ་ཅིག་ང་བཅས་ཀྱིས་འགོ་འདྲེན་འཐབ་སྟེ་གིས་སྦེ་ལོ་ངོ་ལྔ་གི་ནང་ན་ལུ་ལཱ་འབད་དོ་ཟེར་ཞུ་ནི་སྦེ་ཨིན། དེ་འབདཝ་ལས་དུས་ཚོད་དེམ་ཅིག་ཁར་ཐབས་དང་གནས་སྐབས་ཚུ་བཏོན་མ་ཚུགས་པ་ཅིན་ལུང་ཕྱོགས་འདི་ཚུ་ནང་སོ་ནམ་ཞིང་ལཱ་འདི་རྩ་བརྟན་ཅིག་སྦེ་གནས་ཚུགས་པར་ལཱ་ཁག་བཏང་ནི་ཨིན་མས། ཏེ་གདོང་ལེན་འདི་གོ་སྐབས་ལུ་བསྒྱུར་ཐབས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གིས་སྔོ་ལྗང་གནམ་གཤིས་མ་དངུལ་གྱི་རྒྱབ་སྐྱོར་ཐོག་དངུལ་ཀྲམ་ས་ཡ་148གསོལ་རས་སྦེ་གནང་སྟེ་ཡུན་བརྟན་ས་གཞི་འཛིན་སྐྱོང་འདི་འགོ་བཙུགས་གནང་ཡོདཔ་ཨིན་མས། ཏེ་ལས་འགུལ་འདི་ཀྲོང་གསར་དང་གཞལམ་སྒང་གསར་སྤང་དང་དབང་འདུས་སྤུ་ན་ཁ་དང་བསམ་རྩེ་དེ་ལས་དར་དཀར་ན་དང་རྩི་རང་རྫོང་ཁག་བརྒྱད་ནང་ལུ་དམིགས་གཏད་བསྐྱེད་དེ་སྤྱི་ལོ་2021དང་2025གི་ནང་འཁོད་ཉེན་ཁ་ཅན་གྱི་ས་གཞི་ཨེ་ཀར་6000དེ་ཅིག་ཡུན་བརྟན་ས་གཞི་འཛིན་སྐྱོང་གི་ལས་རིམ་འོག་ལུ་བཙུགས་ནིའི་འཆར་གཞི་ཡོདཔ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ཡང་སྐམ་གཞི་དང་ཆུ་གཞི་ཨ་རི་བཅད་ནི་ཤིང་ར་བཙུགས་ནི་རྡོ་གི་གྱལ་རྩིག་རྐྱབ་ནི་ས་རུད་ཆུ་རུད་བཀག་ནི་དང་མར་ཕབ་འབད་ནི་ཚུ་ཨིན་མས། གནམ་ལོ་2022ནང་ལུ་ཏེ་ང་བཅས་ས་གནས་30པ་ར་ཟེར་ས་ལུ་ཏེ་རུད་ཆད་དང་བཟུམ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནཱ་ལུ་གནོད་སྐྱོན་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་སོ་ནམ་ཞིང་ལམ་མེདཔ་དང་གློག་མེ་ར་བ་འདི་ཚུ་མེདཔ་དང་ཨིན་རུང་ང་བཅས་ཀྱི་མི་གི་ཚེ་སྲོག་དང་ཏེ་རྒྱུ་རྐྱེན་འདི་ཚུ་ལུ་གནོད་པ་མ་ཕོག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་གི་ཤུལ་ལས་ང་བཅས་རྫོང་ཁག་གི་རྐྱེན་ངན་འཛིན་སྐྱོང་གི་སྡེ་ཚན་གཞན་བཞིན་ནང་ལས་ཏེ་ང་བཅས་ཀྱིས་ཞིབ་དཔྱད་འབད་དེ་སྙན་ཞུ་ཕུལ། ཏེ་ཁོང་གི་རྐྱེན་ངན་འཛིན་སྐྱོང་གི་སྡེ་ཚན་གྱི་ཁ་ཐུག་ལས་ར་འབད་རུང་ཏེ་བཀའ་སློབ་འདི་ཏེ་ང་བཅས་ཀྱིས་ས་གཞི་འཛིན་སྐྱོང་འབད་དགོ་པའི་ཐོན་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འགོ་བཙུགས་ནི་གི་ཏེ་གོ་སྐབས་ཅིག་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ར་འབད་རུང་གོ་སྐབས་ཅིག་ལེན། ལས་འགུལ་གྱི་ཁ་ཐུག་ལས་ར་འབད་རུང་རྒྱབ་སྐྱོར་ཅིག་གནང་། རྫོང་ཁག་གི་ཁ་ཐུག་ལས་ར་འབད་རུང་རྒྱབ་སྐྱོར་ཅིག་གནང་སྦེ་ཏེ་གནམ་ལོ་2022དང་གསུམ་གྱི་བར་ན་ལུ་ང་བཅས་ཀྱིས་ལས་སྣ་གི་འཆར་གཞི་བཟོ་ཡི་ཟེར་ཞུ་ནི་ལགས། དེ་ལས་23དང་བཞི་ནང་ལུ་ང་བཅས་ཀྱིས་འགོ་བཙུགས། ཏེ་30པ་ར་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་གི་ཁེ་ཕན་འདི་ཏེ་དུས་ཅི་ལས་ཁྱབ་ཤུགས་རྐྱབ་པའི་སྒང་ལས་ཏེ་ཨ་ནི་གིས་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་ནི་ལགས། ཏེ་ས་གཞི་ཨ་རི་བཅད་མི་འདི་གིས་སའི་བཅུད་ཆགས་ཚུགསཔ་མ་ཚད་ཐོན་ཤུགས་ཡང་ལེགས་ཤོམ་འོང་ནི་ཨིན་མས། འགོ་དང་པ་ནཱ་ལྷོདཔ་ད་འདི་ཏེ་ས་འདི་ཚུ་ག་དེ་སྦེ་འོང་ག་ཟེར་མནོ་འདི་ཚུ་ག་ཡང་ཚལ་མ་སྦེ་སྡོད་ཡི་ལགས། ཚལ་མ་ཤིང་ནགས་ཏེ་གནམ་མེད་ས་མེད་སྦོམ་སྦེ་ལགས། ཏེ་ཝའི་འདི་ཚུ་གི་ས་ཁར་ལུ་ཏེ་ག་བཟུམ་ཅིག་སྦེ་ལཱ་འབད་བཟའ་ཚུགས་ག་ཟེར་བའི་ཏེ་མནོ་བསམ་ཅིག་སྦོམ་སྦེ་ར་བྱུང་ཡི་ལགས། ཨིན་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་དང་དེ་ལས་ཏེ་ང་བཅས་ར་གི་གཞུང་མི་ལས་ཚོགས་ཚུ་གི་བཀའ་དྲིན་ལས་ས་འདི་ཚུ་ག་ཡང་ཨ་རིང་ཅིག་སྟབས་བདེ་ཏོག་ཏོ་སྦེ་བཟོ་གནང་། ད་ལཱ་འབད་རུང་སྔོན་མ་འབད་བ་ཅིན་ང་བཅས་ར་ཏོག་སི་ཀོ་གླང་མོ་ཨ་ནི་བཟུམ་འབདཝ་ད་ཏེ་གནམ་མེད་ས་མེད་མི་བཏུབ་ཀྱིས་འབད་རུང་ཏེ་གནམ་མེད་ས་མེད་ནེམ་འགྱོཝ་མས་ལགས། ད་ཨ་ནི་བཟུམ་ཅིག་སྦེ་བཟོ་གནང་ནི་འབདཝ་ལས་ཏེ་མི་བཏུབ་གནམ་མེད་ས་མེད་ཅིག་མི་འགྱོ་ཡི་ལགས། ཏེ་ང་ར་ལུ་འཕྲུལ་གླང་ཆུང་ཀུ་ཅིག་ཡོད་ལགས། ཏེ་ཨ་ནི་འབདཝ་ལས་ཏེ་ང་གིས་ཏེ་ལོ་གྲངས་བཞིན་དུ་ལགས་ཏེ་ང་ར་ལུ་ས་ཨེ་ཀར་2.60དེ་ཅིག་ཡོད་ལགས། ཏེ་ལས་མི་གནམ་མེད་ས་མེད་ཅིག་འཚོལ་ནི་མེད་ལགས། ཏེ་ང་ར་གིས་སྦེ་ར་ཏེ་འབད་དོ་ཟེར་ཞུ་ནི་ལགས། ས་གཞི་གྱེན་གཟར་དྲགས་ཌིག་རི་24ལས་ལྷག་མི་ས་གཞི་ཚུ་ནང་བར་མཚམས་ལུ་ཤིང་ར་བཙུགས་ཏེ་ལཱ་འབད་ནི་འདི་ཁག་ཆེ་ཤོས་ཅིག་སྦེ་མཐོང་ཅི། ད་ང་བཅས་ར་གཞུང་གི་པྲོ་ཇེཀཊ་གི་ཁ་ཐུག་ལས་ཏེ་ད་ང་བཅས་ནཱ་ལུ་ས་གོ་ནང་ལུ་ཏེ་ད་ས་གཞི་འཛིན་སྐྱོང་ཅིག་དེ་སྦེ་གནང་ཡི་ལགས། ཏེ་གནང་འབདཝ་ད་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ད་ང་བཅས་ནཱ་གི་ས་གི་དབྱིབས་ཨིན་པ་ཅིན་ཏེ་གད་པ་སྦེ་དེ་ལས་ཆར་ཆུ་འདི་ཚུ་མང་སྦེ་ཡོད་སྐབས་སུ་ལུ་ཏེ་ད་གནམ་མེད་ས་མེད་ཀྱི་རུད་ཆད་འགྱོ་ནི་དང་དེ་ལས་ས་གི་བཅུད་འདི་ཚུ་ཉམས་འགྱོ་ནི་ཉེན་ཁ་འདུག་ལགས། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱིས་ཞུ་བ་ཅིག་ཕུལ་སྦེ་དེ་སྦེ་གནང་འབདཝ་ད་ད་གནམ་མེད་ས་མེད་ཀྱི་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ང་བཅས་ལོ་ཐོག་ན་ཧིང་གཞེས་ཧིང་དང་ཕྱདཔ་ད་ལུ་ལོ་ཐོག་ཚུ་རྐྱབ་འབདཝ་ད་ལུ་དུས་ཅི་ཨ་ཙི་ཙི་ཐོན་ཤུགས་ཚུ་ཡང་དུས་ཅི་ཨ་ཙི་ཙི་མངམ་སྦེ་ཏེ་ད་ལེགས་ཤོམ་སྦེ་འོང་དོ་བཟུམ་སྦེ་དེ་སྦེ་ཚོར་ཡི་ལགས། པྲོ་ཇེཀཊ་ཀྱིས་ང་བཅས་ལུ་རྒྱབ་སྐྱོར་གནང་བཞིན་དུ་ང་བཅས་ལུ་ཁེ་ཕན་སྦོམ་ཤོས་ར་ག་ཅི་འདུག་ཟེར་བ་ཅིན་ཨ་ནཱ་ལས་ཨ་ནི་བཟུམ་རྩྭ་མར་ལས་བཙུགས་དེ་ལས་ཐང་ཨ་ཙི་བཟོ་དེ་ལས་ཡར་ལས་ལི་རྒྱབ་ཀྲབ་ནང་བླུག་ད་འབདན་མར་ལུ་རྩྭ་གི་ཨ་ནཱ་འོང་སྦེ་དེ་ལས་གནམ་མེད་ས་མེད་བདེ་ཏོག་ཏོ་སྦེ་འགྱོ་ཡི་ཟེར་ཞུ་ནི་སྦེ་ཨིན། ཧེ་མ་ཨ་ནི་ས་གཞི་འཛིན་སྐྱོང་མ་འགྱོ་བའི་ཧེ་མ་འདི་འབདན་ང་བཅས་ཀྱིས་སྒྱེ་ད་ཙམ་ཅིག་བཏུབ་སྦེ་ཨིན་ལགས་ནཱ་ལུ་འདི། ད་ལྟོ་འདི་ས་གཞི་འཛིན་སྐྱོང་སྦེ་ཨ་ནི་རྩྭ་བཙུགས་དེ་ལས་ཨ་རིང་འགྱོ་བའི་སྒང་ལས་འདི་དེ་ལས་ད་ལྟོ་འདི་དར་ལ་བཏུབ་སྦེ་ག་ཅི་བཙུགས་རུང་བདེ་ཤོམ་སྦེ་ར་འོང་མས་ཟེར་ཞུ་ནི་སྦེ་ཨིན་ལགས། ས་ཨ་ནི་བཏོག་ཞིནམ་འདི་ཕན་པ་འདུག་ཟེར་ཞུ་དོ། དོ་རུང་ཨ་ནི་བཏོག་སྦེ་གཞན་ལུ་སོང་རུང་ཕན་པ་འདུག་ཟེར་ཞུ་དོ་ལགས། དེ་ལས་ཏི་རུ་འབད་རུང་ཨ་ནི་འདྲ་སྦེ་ལགས། ཏི་རུ་འབུམ་གཅིག་དང་སྟོང་ཕྲག་30ཐོབ་ཅི་ལགས། ད་འདི་ནང་ལོ་ཐོག་བཏབ་འབདཝ་ད་ལུ་ང་བཅས་ས་གི་ལྕངམ་འདི་ཚུ་ཏེ་གནམ་མེད་ས་མེད་རིངམ་སྦེ་བཞག་འབད་བ་ཅིན་ཏེ་ལོ་ཐོག་ལུ་གནམ་མེད་ས་མེད་གནོད་པ་འདུག་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ཙི་ཙི་ཐོན་ཤུགས་ར་འབད་རུང་ཡང་ཏེ་ད་ལེགས་ཤོམ་སྦེ་མི་འོང་པས་ལགས། ད་ག་ར་ས་གི་བཅུད་འདི་ཚུ་ག་ར་ང་བཅས་རྩྭ་གིས་འཐེན་འབགཔ་མས་ལགས། དེ་འབད་ནི་འདི་གིས་ང་བཅས་ཀྱིས་ཨ་ནི་རྩྭ་འདི་ཚུ་ཏེ་ད་མི་ཊར་རེ་རེ་ཐུང་སུ་ཅིག་སྦེ་བཞག་ད་པ་ཅིན་ཏེ་ད་ང་བཅས་ནཱ་ས་གི་བཅུད་འདི་ཚུ་ཡང་ལེགས་ཤོམ་སྦེ་ཏེ་སྡོདཔ་མས། དེ་ལས་ད་ང་བཅས་ལྟཝ་ད་འཇའ་ཆི་ཆི་སྦེ་མཐོངམ་མས་ཟེར་ལགས། ཏེ་སྐམ་གཞི་རྡོ་ལེ་ཤ་ཡོད་མི་དང་གྱེན་གཟར་དྲགས་ཌིག་རི་24ལས་ལྷག་མི་ས་གཞི་ཚུ་ནང་རྡོ་གི་རྩིགཔ་རྐྱབ་སྟེ་ལཱ་འབད་ནི་འདི་གལ་ཆེ་ཤོས་ཅིག་སྦེ་མཐོང་ཅི། ཧེ་མ་ང་གི་ས་འདི་ག་ར་གད་པ་འབད་དེ་གཞུང་གིས་འབད་རུང་སའི་འཛིན་སྐྱོང་ཅིག་ང་བཅས་རྡོ་རྩིགཔ་རྐྱབ་ནི་འཛིན་སྐྱོང་ཅིག་གནང་ནི་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་དོ་ལགས། ང་བཅས་ར་གིས་ཨ་ནི་འབད་ཡི་ལགས། ཏེ་མ་འདི་གཞུང་གིས་ཨེ་ཀར་རེ་རེ་ནང་སྟོང་ཕྲག་ལྔ་ལྔ་སྦེ་གནང་ཡི་ཟེར། རྩིགཔ་རྐྱབ་ཞིནམ་ལས་ས་འདི་ཚུ་མར་ད་ཞུགས་མ་འགྱོ་ནི་ཕན་པ་འདུག་ཟེར་ཞུ་དོ་ལགས། ཏེ་ས་འདི་གིས་རྩྭ་བཙུགས་དེ་ལས་རྩིགཔ་འདི་ཚུ་རལ་མ་འགྱོ། དེ་ལས་ང་བཅས་ནོར་སེམས་ཅན་ལུ་ཕན་ཐོགས་པས་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱི་པྲོ་ཇེཀཊ་ཅིག་སོ་ནམ་ཁ་ཐུག་ལས་ནཱ་ལུ་མི་དབང་མངའ་བདག་རིན་པོ་ཆེ་གིས་གནང་སྟེ་གིས་སྦེ་ང་བཅས་ཀྱིས་ཧེ་མ་འབད་བ་ཅིན་ས་འདི་ཚུ་ག་ར་ཏེ་ཨ་ནཱ་ལུ་རྩིགཔ་མེད་པ་ཅིན་ཧེ་རི་ཆད་འགྱོ་ཡང་ལུད་ཆགས་ནི་མེད། ས་ལེགས་ཤོམ་ཆགས་ནི་མེད། ཏེ་ཨ་ནི་འབད་ཞིནམ་ལས་ལོ་ཐོག་འདི་ལུ་གནམ་མེད་ས་མེད་སྐྱོན་འདུག་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་ཨ་ནི་པྲོ་ཇེཀཊ་ཨ་ནི་རྩིགཔ་འདི་ང་བཅས་ར་ཞིང་ནང་ལུ་རྡོ་བཏོན་སྦེ་རྩིགཔ་རྐྱབ་ཟེར་ནཱ་སོ་ནམ་ལུ་བཀའ་གནང་སྟེ་སོ་ནམ་གྱིས་སྦེ་ང་བཅས་ནཱ་ལུ་འོང་ཞིནམ་ལས་ཏེ་ཨ་ནི་རྐྱབ་ཞིནམ་ལས་ཏེ་ང་བཅས་ལོ་ཐོག་ལུ་ཏེ་བརྒྱ་ཆ་ལས་ཏེ་40ཐམ་པ་ཕན་ཐོགས་ཡི་ཟེར་ཞུ་ནི་ལགས། ད་རྩིགཔ་རྐྱབ་ད་ལུ་ང་བཅས་ལུ་མི་ཊར་དྲུག་དྲུག་གི་བར་ན་ལུ་ཏེ་རྩིགཔ་རྐྱབ་ཟེར་ཨ་རིང་བཟུམ་སྦེ་ཟེར་ནཱ་སོ་ནམ་འགོ་དཔོན་གྱིས་བཀའ་གནང་། དེ་ལས་ང་བཅས་ཀྱིས་རྩིགཔ་རྐྱབ་ཅི་ཟེར་ཞུ་ནི་ལགས། ལོ་ཐོག་འདི་འབད་བ་ཅིན་ཧེ་མ་འབད་བ་ཅིན་དལ་གྱིས་འབད་བ་ཅིན་མངམ་ཐོན་ནི་མིན་འདུག། ཨ་ནཱ་ལས་ཤུལ་ལས་རྩིགཔ་རྐྱབ་ཞིནམ་ལས་ལུད་ཆགས་ཞིནམ་ལས་ཏེ་ང་བཅས་ཀྱི་ལོ་ཐོག་འདི་བརྒྱ་ཆ་ལས་40ཐམ་པ་འདི་ཕན་ཐོགས་ཡི་ཟེར་ཞུ་ནི་ལགས། གཡུས་ཁ་ལས་ཕར་ས་རུད་ཆུ་རུད་ཀྱི་རྒྱུ་རྐྱེན་ངོ་མ་ཅིག་སོ་ནམ་ཞིང་ལམ་སེལ་མི་དེ་གིས་ཨིན་མས། ས་གཞི་འཛིན་སྐྱོང་གི་ལས་ང་བཅས་པྲོ་ཇེཀཊ་ཅིག་གནང་སྦེ་དེ་ལས་ཏེ་ཨ་ནི་རྩྭ་བཙུགས་ནི་གི་གོ་སྐབས་ལེ་ཤ་ར་ཐོབ་ཅི་ཟེར་ཞུ་དོ་ལགས། རྩྭ་བཙུགས་ནི་གི་མ་དོ་བར་དེ་ལས་ངང་ལག་ཏེ་པག་ཤིང་ག་ར་བཙུགས་ནི་གི་གོ་སྐབས་ཐོབ་ཅི་ཟེར་ཞུ་དོ་ལགས། དེ་ལས་མགར་ལམ་བཏོན་སྦེ་མགར་ལམ་གྱི་འོག་ལས་ཕར་ས་རུད་མ་ཆད་ནི་གི་དོན་ལས་སྒྲིང་སྒྲིང་སྦེ་སྡོདཔ་མས་ཟེར་ཞུ་དོ་ལགས། མི་ནགཔ་འདི་ཚུ་འདི་ལག་སྟོང་མ་རྐྱབ་པར་ཆབ་ནང་ཆབ་རྫས་མ་དགོ་པར་ཉིམ་ནང་ཉིམ་རྫས་མ་དགོ་པར་དེ་ལས་རྩྭ་རྔ་སྦེ་ནོར་ནང་བྱིན་ནི་གི་ཕན་པ་ལེགས་ཤོམ་རེ་ཐོབ་ཅི་ཟེར་ཞུ་དོ་ལགས། དེ་ལས་ཏེ་རྩྭ་གི་དང་པ་དུ་རྩྭ་གི་ཕན་ཐོགས་འདི་རྩྭ་གི་ཨོམ་ཡང་ལེགས་ཤོམ་སྦེ་ཐོནམ་མས་ཟེར་ཞུ་དོ་ལགས། ད་ལྟོ་གཡུས་ག་ར་འོག་ལས་སྦེ་དེ་ལས་ལམ་གར་ལམ་འདི་ཚུ་ཡར་ལྟག་ལས་སྦེ་ཏེ་ས་རྒྱས་པ་སྦེ་འབད་ནི་འདི་གིས་འདི་ནང་ལུ་ཏེ་ད་ཉེན་ཁ་ཡོད་པ་ལས་བརྟེན་ཏེ་གིས་ཆརཔ་རྐྱབ་འབདཝ་ད་ལུ་ཏེ་ད་ལམ་ཚུ་ཆད་མ་ཏེ་ད་གཡུས་སྒོ་ནང་ཕར་ཨེབ་ནི་ཉེན་ཁ་འདུག། ཨ་ནི་འབད་ནི་འདི་ང་བཅས་ཀྱི་ལས་རིམ་ཅིག་ད་ཁག་ཆེ་ཤོས་སྦོམ་ཤོས་ར་ང་བཅས་ར་ནཱ་ལམ་གྱི་སོ་བདའ་སྟེ་གིས་སྦེ་ཏེ་ད་རྩྭ་འདི་ཚུ་བཙུགས་ཡི་ལགས། ག་ར་ཏེ་ད་ཉེན་ཁ་ལས་བཀག་ནི་གི་དོན་ལས་ལགས། ཏེ་ཆར་ཆུ་གིས་ལམ་ཆུང་ཀུ་དང་བར་མ་ཚུ་ནང་ཆརཔ་ཤུགས་སྦེ་རྐྱབ་པའི་སྐབས་ས་རུད་སྦོམ་སྦེ་ཐོནམ་ལས་ས་གཞི་ཚུ་མེདཔ་བཏངམ་ཨིན། དེ་འབདཝ་ལས་དམ་འཛིན་ཆུ་བྱ་ཚུ་ཤིང་རྡོ་པག་ཤི་རྩྭ་ལ་སོགས་པ་ཚུ་གིས་རྐྱབ་དགོཔ་ཨིན། གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ར་ལོ་གཅིག་ལོ་གཅིག་ཨ་ནི་དཀའ་ངལ་འདི་སྦོམ་སྦོམ་སྦེ་ར་འོངམ་མས་ཟེར་ཞུ་ནི་ལགས། ད་ཨ་ནི་འདི་དུས་ཅི་འབད་བ་ཅིན་ང་བཅས་རོགས་གནམ་གཤིས་འགྱུར་བ་ལས་བརྟེན་པའི་གི་ང་བཅས་མཁས་མཆོག་ཏེ་ད་ཧ་ག་སར་གྱིས་སྦེ་ཏེ་ནཱ་ལུ་བྱོན། ང་བཅས་མི་སེར་གུ་ཞལ་འཛོམས་གནང་། དེ་ལས་སོ་ནམ་འགོ་དཔོན་ཁོ་ར་ཡང་བྱོན། དེ་ལས་ཏེ་ནཱ་ཞལ་འཛོམས་གནང་། དེ་ལས་མི་སེར་ལས་འབད་ཚུགསཔ་ག་དེ་སྦེ་ཡོད་ག་འབད་མ་ཚུགསཔ་ག་དེ་སྦེ་ཡོད་ག་དེ་ཚུ་ག་ར་ང་བཅས་སྦྱོང་བརྡར་ཉིནམ་གཅིག་འབད་ཡི་ལགས། ཤུལ་ལས་ཨ་ནཱ་ཁོང་འཐུས་མི་མི་ངོམ་ལྔ་སྦེ་ཏེ་ཐོན་སྦེ་ཁོང་གུ་རུབ་ཅིག་གིས་སྦེ་ད་རེས་འདི་ད་དཀའ་ངལ་ཅིག་སེལ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ང་བཅས་ཀྱིས་ཏེ་རྡོ་གི་ཌེམ་དེ་ལས་ཤིང་གི་ཌེམ་ཟེར་འདུག་པ་ལགས། ཏེ་ཨ་ནི་ཚུ་འདི་ད་ལྟོ་མ་ཏོག་ཏོ་སྦེ་ར་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་མ་གཞི་ད་རུང་གཞུང་གིས་མ་དངུལ་གནང་ང་བཅས་ར་མི་སེར་ཁ་ཐུག་ལས་རྒྱབ་སྐྱོར་འབད་འབདཝ་ད་ཏེ་ཕན་ཐོགས་འདི་གནམ་མེད་ས་མེད་ཅིག་ཡོདཔ་སྦེ་ར་མཇལ་ཡི། ད་ལྟོ་ཚུན་ཚོད་ཏེ་ཨ་ནི་ཌེམ་འདི་121་རྐྱབ་ཅི་ལགས། ཏེ་ཨ་ནི་གི་མ་དངུལ་དེ་རུང་གཞུང་གིས་གནང་སྦེ་ཏེ་ཨ་ནི་སྦེ་འཆར་གཞི་གྲུབ་ཅི་ཟེར་ཞུ་ནི་ལགས། ད་རིས་ཏེ་མ་འཐུས་མི་འདི་གིས་ཆམ་ཨ་ཆུ་མིག་ལྟག་ལས་ཐོན་ཨ་ནཱ་གདོང་ཁ་ལས་ཐོན་འོང་ཡི་ལགས། ཆུ་སྦོམ་སྦེ་ལགས། ཆརཔ་གནམ་མེད་ས་མེད་ཤུགས་འོང་ཆུ་སྦོམ་སྦེ་འོངམ་ད་འདི་ཏེ་ཕྱི་ནང་ཨིན་མི་ཆ་བ་ལགས། ཁྲེ་ཁྲེ་སྦེ་ར་ཡ་ཨ་ཡ་ཐོག་ཁར་འཛེགས་ད་ཆུ་འོང་དགོ་མ་འོང་ན་ད་སྦེ་གནམ་མེད་ས་མེད་དཀའ་ངལ་ཡོད་ལགས། GCF ལས་འགུལ་འདི་ལས་བརྟེན་ལག་ཤེས་སྦོམ་སྦེ་ར་ཐོན་ཡོད་རུང་རྫོང་ཁག་གཞན་མི་ཚུ་ནང་ཡང་དེ་བཟུམ་མའི་ཁེ་ཕན་ཚུ་སྤྲོད་མ་ཚུགས་པར་ཡོདཔ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་འདི་གནམ་གཤིས་གནས་སྟངས་འགྱུར་བའི་དཀའ་ངལ་མར་ཕབ་ལུ་འབྲུག་པའི་སོ་ནམ་ཞིང་ལཱ་འབད་མི་ཚུ་ལུ་མ་འོངས་རྩ་བརྟན་གཏན་འཁེལ་བཟོ་དགོཔ་འདི་གལ་ཆེ་བས་ཟེར་ཞུ་ནི། སྤྱི་རུབ་ཏུ་ལཱ་འབད་བ་ཅིན་ཁྱད་པར་བཟོ་ཚུགས། དེ་འབདཝ་ལས་མ་འོངས་ལེགས་བཅོས་བཟོ་ནིའི་ཐབས་ལུ་ཡུན་བརྟན་ས་གཞི་འཛིན་སྐྱོང་ལུ་རྒྱབ་སྐྱོར་འབད་གེ། ད་རིས་ནངས་པ་ས་སྒང་རྫོང་ཁག་གི་མི་སེར་ཞིང་པ་ཚུ་གིས་རང་སོའི་ཚལ་ལུ་ལྡུམ་ར་ནང་ལས་ཚལ་ལུ་བཏོག་ནི་གི་དུས་ཚོད་ངོ་མ་ལུ་ལྷོདཔ་དང་གཅིག་ཁར་ཚལ་ལུ་ཚོང་སྒྱུར་གྱི་དོན་ལས་དགེ་ལེགས་ཕུག་ལུ་གནས་སྐབས་ཅིག་གི་དོན་ལས་བཟོ་སྟེ་ཡོད་མི་ཚལ་ལུ་སྡེར་ཁང་ནང་ཚལ་ལུ་ལེ་ཤ་སྦེ་སྤུངས་དོ་ཡོདཔ་ཨིན་པས། ཨ་ནི་ཚལ་ལུ་སྡེར་ཁང་ནང་ཚལ་ལུ་ཕྱིར་ཚོང་འབད་མི་ཕྱིར་ཚོང་ལས་སྡེ་ཁག་གསུམ་དེ་ཅིག་ཡོདཔ་ད་ འབྲུག་ཡུལ་སྤྱི་ཚོང་ལས་སྡེའི་འཛིན་སྐྱོང་པ་ཉི་མ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ཚལ་ལུའི་ཐོན་ཤུགས་དེ་ཡར་སེང་སོང་ཡོད་པའི་ཁར་སྤུས་ཚད་ཡང་ན་ཧིང་དང་ཕྱདཔ་ད་ལེགས་ཤོམ་ཐོན་དོ་ཡོདཔ་ལས་ཚལ་ལུ་ཕྱིར་ཚོང་གི་ཚོང་འབྲེལ་དེ་ལེགས་ཤོམ་ཅིག་འབྱུང་ཚུགས་པའི་རེ་བ་བསྐྱེད་དེ་འབད་རུང་ད་རེས་ནངས་པ་ཡུ་ཨེསི་ཌོ་ལར་བརྗེ་སོར་གྱི་གནས་གོང་ཚུ་མར་བབས་སོང་མི་དེ་གིས་ཚལ་ལུ་ཕྱིར་ཚོང་གི་ཚོང་འབྲེལ་དེ་ན་ཧིང་དང་དབྱེ་བ་ག་ནི་ཡང་མི་འབྱུང་ནི་བཟུམ་ཅིག་འདུག་ཟེར་བཤདཔ་ཨིན་པས། ཏེ་རེཊ་ཨ་ཙི་ཧའི་ཐོབ་ནིའི་ཅེན་སེསི་ཡོད་ལགས། དེ་འབདཝ་ད་ང་བཅས་ནཱ་ཌོ་ལར་གྱི་རེཊ་མིན་འདུག་པ་ལགས། ཨེག་ཅུ་ཝལ་ང་བཅས་ད་ལྟོ་གོ་ཝར་མེནཊ་རེཊ་དང་འཁྲིལ་བ་ལས་8དང་6སྦེ་ཨིན་པ་ལགས། ད་ལྟོ་ཨེག་ཅུ་ཝལ་ཕོ་རེགསི་རེཊ་འདི་ག་དེམ་ཅིག་འགྱོ་འོང་ག་འདི་སླབ་མི་ཤེས་པས་ལགས། ད་ལེ་ཊར་ཨོཕ་ཀེ་རེ་ཌིཊ་ནང་འདི་ང་བཅས་མི་ཊིང་འབད་དེ་ཕོ་རེགསི་རེཊ་འདི་ག་དེམ་ཅིག་སྦེ་བཞག་ན་ལགས། 8དང་6, whereas 6དང་4འདི་ང་བཅས་གོ་ཝར་མེནཊ་ཅིག་ཁར་མི་ཊིང་འབད་དེ་ཨ་ནེམ་སྦེ་ཨ་ནི་རེཊ་འདི་ཕིགསི་འབད་འོང་། 100% ནང་50, 60% ཨ་ཙི་པོརོ་ཕིཊ་ཧའི་ར་ཐོབ་ནི་ཨིན། ཨིན་རུང་འབྲུག་ཡུལ་ཕྱིར་ཚོང་ལས་སྡེ་གིས་འདས་པའི་ཟླཝ་འདི་ནང་ལུ་ཚལ་ལུ་ལེ་ཤ་སྦེ་ཕྱིར་ཚོང་འབད་དེ་ཡོདཔ་ད་ཚལ་ལུའི་གོང་ཚད་ཡང་ཡར་སེང་འགྱོ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ཁོ་གིས་བཤད་དོ་བཟུམ་འབད་བ་ཅིན་ན་ཧིང་གི་ལོ་འདི་ནང་ལུ་མིལ་ཟེར་མི་ཚལ་ལུ་སྦོམ་སྒྲོམ་རེ་ལུ་གོང་ཚད་དངུལ་ཀྲམ་ཡུ་ཨེསི་ཌོ་ལར་9.5དེ་རེ་ཐོབ་ཡོདཔ་ད་ཀིལ་ཟེར་མི་ཚལ་ལུ་ཆུང་ཀུ་སྒྲོམ་རེ་ལུ་གོང་ཚད་དངུལ་ཀྲམ་ཡུ་ཨེསི་ཌོ་ལར་7.5དེ་རེ་ཐོབ་ཡོདཔ་ཨིན་པས། ཏེ་དེ་བཟུམ་མའི་ཚོང་སྒྱུར་གྱི་ལཱ་འདི་མི་སེར་ཞིང་པ་ཚུ་ལུ་ཕན་ཐོགས་ཡོདཔ་མ་ཚད་ཚལ་ལུ་ཚོང་སྒྱུར་ལས་བརྟེན་མི་སྒེར་འབབ་ཁུངས་ཡང་སྦོམ་སྦེ་ར་བཟོ་ཚུགས་དོ་ཡོདཔ་ཨིན་པས། कम्ती हो, उता माथि, उतामा बेसी आउँछ। ཏེ་དགེ་ལེགས་ཕུག་གྲོང་ཁ་འོག་གི་གཡུས་ཚན་པདྨ་གླིང་ལས་ཨིན་མི་པདྨ་དབང་འདུས་འདི་ལོ་ན་རྒས་ཏེ་འབད་རུང་ཉིན་ཐོ་ལྡུམ་ར་གི་ལཱ་འབད་ནི་ལུ་དཀའ་ཚེགས་ག་ནི་ཡང་མེད་པར་རྩ་འགེངས་ཏེ་ལཱ་འབད་དོ་ཡོདཔ་ད་ཁོ་གི་མི་ཚེ་འདི་འཚོ་བ་སོ་ནམ་ཞིང་ལཱ་ལུ་བརྟེན་ཏེ་དགོ་ནི་དེ་གིས་ཚལ་ལུ་ལྡུམ་ར་གི་ལཱ་འབད་དེ་འོང་འབབ་བཟོཝ་ཨིན་པས། ཁོ་གིས་དགེ་ལེགས་ཕུག་གི་ས་གནས་ཁག་ལེ་ཤ་ཅིག་ནང་ཚལ་ལུའི་ལྡུམ་ར་བཟོ་སྟེ་ཡོདཔ་ད་བཀྲ་ཤིས་གླིང་གི་ས་གནས་ལུ་ས་ཆ་ཨེ་ཀར་4.30དེ་ཅིག་ནང་ཚལ་ལུ་ཤིང་500དེ་ཅིག་བཙུགས་ཏེ་ཡོད་མི་དེ་གིས་ལོ་གཅིག་ནང་དངུལ་ཀྲམ་འབུམ་ལྷག་ཙམ་ཅིག་ཐོབ་ཚུགས་དོ་ཡོདཔ་ཨིན་པས། ནཱ་ལུ་ངེ་གི་ཁྲམ་ནང་ལུ་འདི་ཨེ་ཀར་4.32ཡོད་ལགས། ཏེ་དེ་འབདཝ་ད་ལུ་ད་ལྟོ་ང་གིས་ད་རྡོག་མ་བཏགས་བཏགསཔ་འདི་ཨེ་ཀར་3ལྷག་ཙམ་ཅིག་ཡོད་ལགས། ད་ཤིང་འབད་བ་ཅིན་ཤིང་530ཡོད་ལགས། ཏེ་ཧེ་མ་ཆུང་ཀུ་སྒང་ལས་བཙུགསཔ་ད་ཏེ་བཙུགས་ཞིནམ་ད་ཏེ་བདག་འཛིན་འབད་དགོ་པས་ལགས། བདག་འཛིན་འབདཝ་ད་ཏེ་ལོ་10་12མ་འགྱོ་ཟེར་ནི་རྡོག་མ་བཏགས་མི་ཚུགས་པས། དེ་ལས་རྡོག་མ་བཏགས་ཞིནམ་ད་ཏེ་ད་འབུཔ་ཟ་ནི་ལོ་ག་ཅི་ད་སེམས་ཅན་གྱིས་ཟ་ནི་ཨ་ནི་འདི་ཚུ་སྲུང་སྐྱོབ་རང་གིས་རང་འབད་དགོ་པས། དེ་ལས་རྡོག་མ་བཏགས་ཚར་ཞིནམ་ད་འདི་ཚལ་ལུ་འདི་གོང་གནམ་མེད་ས་མེད་ལེགས་ཤོམ་འདུག་ལགས། ལཱ་འབད་རུང་འཇམ་པས། ཏེ་ཧོད་ནང་ཚལ་མ་འབད་རུང་ཨ་ཙི་ཉུང་སུ་ཅིག་འོང་མས། ཤིང་སྦོམ་ཚར་ཞིནམ་ད། ཏེ་ཆུང་ཀུ་སྒང་ལུ་འདི་ཚལ་མ་གིས་ར་ཚལ་མ་ནང་ལས་ཚལ་མ་ལཱ་རྐྱབ་མས། དེ་ལས་ལཱ་གནམ་མེད་ས་མེད་འབད་དགོ་པས་ལགས། ན་ཧིང་གི་ལོ་འདི་ནང་ལུ་ཨ་ནི་ཚལ་ལུ་ལྡུམ་ར་འདི་ནང་ལས་དངུལ་ཀྲམ་འབུམ་གཅིག་དང་སྟོང་ཕྲག་30དེ་ཅིག་ཐོབ་ཡོདཔ་ཨིན་རུང་ད་རེས་འབདཝ་ད་དངུལ་ཀྲམ་འབུམ་གཅིག་ལས་བརྒལ་ཏེ་ཐོབ་མ་ཚུགས་ཟེར་བཤད་ཅི། ན་ཧིང་ངེ་གི་ཚ་ལུ་གི་ང་ར་གིས་བཙོངམ་ད་ལུ་འབུམ་གཅིག་དང་སྟོང་ཕྲག་30་སྦེ་སོང་ལགས། ཏེ་དུས་ཅི་ད་ཨ་ཙི་གོང་ཕབ་ཡར་སོང་ཡི་ལགས་མ། དུས་ཅི་འབུམ་གཅིག་སྦེ་སོང་ཡི། དུས་ཅི་གོང་ཕབ་འགྱོ་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ལགས། དུས་ཅི་ཨ་ཙི་ཅིག་རྡོག་མ་འདི་ཨ་ཙི་ཅིག་ཉུང་སུ་ཅིག་བཏང་སྦེ་ཨ་ནི་གིས་ཏེ་གོང་མར་ཕབ་ཡར་སོང་ཡི། ཏེ་ན་ཧིང་འདི་རུང་རྡོག་མ་ཡང་ལེགས་ཤོམ་སྦེ་གོང་ཡང་ཨ་ཙི་ཐོབ་ཅི། མ་གཞི་ཨ་པདྨ་དབང་འདུས་ཀྱི་ཚལ་ལུ་ཚོང་སྦྱོར་འདི་བར་ཚོང་རྐྱབ་མི་ཚལ་ལུ་ཚོང་པ་ཚུ་ལུ་སྦོམ་ཚོང་གི་ཐོག་ལས་བཙོང་ནི་དང་ཚལ་ལུ་ཉོ་མི་ཚུ་འཚོལ་ཏེ་གོང་ཚད་སྒྲིག་མ་དགོ་པར་ཐད་ཀར་དུ་བཙོང་ཚུགས་པ་ཅིན་འབབ་ཁུངས་ཆེ་ནི་མས་ཟེར་བཤད་དོ་ཡོདཔ་ཨིན་རུང་སྦོམ་ཚོང་གི་ཐོག་ལས་བཙོང་ནི་འདི་ཡང་ག་ཅི་འདི་བྱ་ཐབས་བདེ་ཏོག་ཏོ་འདུག་ཟེར་ཨིན་པས། ཏེ་ད་རང་གིས་མི་ཤེས་པས། ཏེ་ཁྲི་ཁ་རོགས་ལུ་ཀོན་ཊེཀ་ནང་ལུ་སོང་སྟེ་སྦེ་ཏེ་ཏི་རུ་གི་འགྱུར་བ་ཨ་ནི་སྦེ། ད་སྦོམ་ཚོང་སྦེ་རྐྱབ་ཞིནམ་ལས་ཨ་ནི་སྦེ་འབདཝ་ཨིན་ན། འོང་ལགས། སྦོམ་ཚོང་སྦེ་ཏེ་ང་ར་ཏེ་ཡོན་ཏན་ཅིག་མེད། ཏེ་མཉམ་འབདཝ་ད་ལུ་རང་གིས་མི་ཤེས་པས། ཏེ་དང་པ་ལུ་ཏི་རུ་རང་ལུ་མེད་པར་ཏེ་རོགས་ལུ་ཏེ་དེམ་འབད་དགོ་པས། དེ་ལས་ཏེ་དེ་བ་འདི་ཏེ་རོགས་ལུ་ཏེ་རང་སྦོམ་ཚོང་སྦེ་སོང་སྦེ་ཏི་རུ་འདི་ལེན་བཟའ་འབདཝ་ཅིག་ཨ་ཙི་ཅིག་འདི་གི་ཁེ་བཟང་འདི་འདི་ཆེཝ་མས་ལགས། འདི་ཁྱད་པར་འདི་ག་ཅི་སྨོ་ཟེར་བ་ཅིན་དང་པ་ལུ་ལཱ་འབད་མི་ཅིག་འཚོལ་དགོ་པས་ལགས། གཉིས་པ་ལུ་ཏེ་འདི་གི་འདི་ཁ་ལུ་ཏེ་ཏི་རུ་བྱིན་དགོ་པས་ལགས། བྱིན་དགོ་པས། དེ་ལས་ཏེ་ནཱ་ལུ་ཅ་ལ་མང་ཤོས་ཅིག་འཚོལ་དགོ་པས། ཏེ་རང་རོགས་ལུ་ཨ་ནི་སྦོམ་ཚོང་སྦེ་བྱིན་པ་ཅིན་ཅ་ལ་ཡང་འཚོལ་མི་དགོ་པས། ག་ནི་འབད་མི་དགོ་པས། ཏེ་ཏི་རུ་འདི་ཏེ་རང་ཀྲིག་ཀྲི་སྦེ་རོགས་ཀྱིས་ལེན་རོགས་ནང་ལས་ལེན་སྦེ་ཏེ་རང་ཉོ་ཚོང་རྐྱབ་ནི་ཁྱིམ་ནང་འབད་རུང་ཏེ་ཀྲིག་ཀྲི་བཏུབ་པས་ལགས། ཏེ་རང་གིས་ཀྱིས་ནི་འབདཝ་ད་འདི་ཏེ་རང་དང་པ་རྩིས་མི་ཤེས་པས། དེ་ལས་ཏེ་ལཱ་འབད་མི་ལས་མི་འཚོལ་དགོ་པས། དེ་ལས་ཅ་ལ་ར་ཀ་རོ་ཀོ་རྒྱགས་ཚད་འཚོལ་དགོ་པས་ལགས། ཏེ་ཨ་ནི་ཅ་ལ་སྒྲུབ་རེ་འབདཝ་ད་ཏེ་གནམ་མེད་ས་མེད་ལཱ་ཁག་རྐྱབ་མས། ཏེ་དེ་བ་འདི་རོགས་ལུ་སྦོམ་ཚོང་སྦེ་སོང་བཞག་པ་ཅིན་ཏེ་རང་འདི་སྐྱིད་ཏོང་ཏོ་འདི་འོང་མས། ཚལ་ལུ་ཚོང་སྒྱུར་འབད་མི་ཚུ་ལུ་ཁེ་ཕན་ག་དེ་སྦེ་ཡོདཔ་ཨིན་རུང་ཚལ་ལུ་ཚོང་སྒྱུར་གྱི་དུས་ཚོད་འདི་མ་རྫོགས་ཚུན་ཚོད་ཀྱི་བར་ན་ཚལ་ལུ་དང་འབྲེལ་བའི་ལཱ་ལེ་ཤ་ཐོན་དོ་ཡོདཔ་ལས་ལཱ་འདི་ནང་ལུ་བཅའ་མར་གཏོགས་མི་མི་མང་རབས་ཅིག་བཙུགས་དགོ་དོ་ཡོདཔ་ཨིན་པས། ཚལ་ལུ་ལྡུམ་ར་ནང་ལཱ་འབད་མི་རེ་རེ་གཉིས་སློབ་གྲྭའི་ཨ་ལུ་ཚུ་དང་དེ་ལས་གཡུས་ཁའི་མི་ཚུ་ཡོད། ཁོང་ཚུ་ལུ་ཚལ་ལུ་སྐྱེལ་འདྲེན་འབདཝ་ད་ཚལ་ལུ་རྒྱ་གཅིག་ལུ་དངུལ་ཀྲམ་གསུམ་སྦེ་བྱིན་ཏེ་ཡོད། ཏེ་ཚལ་ལུ་འཐུ་མི་ཚུ་ལུ་ལྟོ་ཡང་བྱིནམ་མ་ཚད་ཚལ་ལུ་རྒྱ་གཅིག་ལུ་དངུལ་ཀྲམ་བཞི་རེ་བྱིན་དོ། དེ་ཡང་གནམ་དགུན་གྱི་དུས་ཚོད་འདི་ངལ་གསོ་ཨིནམ་ལས་ན་གཞོན་སློབ་ཕྲུག་ཚུ་དང་སོ་ནམ་ཞིང་ལཱ་འབད་མི་དེ་ལས་ས་མཚམས་ཕྱི་ཁའི་རྒྱ་གར་གྱི་ལས་མི་ཚུ་གི་དོན་ལུ་དངུལ་གྱི་འབབ་ཁུངས་བཟོ་ནི་གི་དུས་ཚོད་ངོ་མ་ཅིག་ཨིན་པས། ཉིནམ་28་ཡམ་ཅིག་འགྱོ་འགྱོཝ་ལགས། ཏི་རུ་འབད་བ་ཅིན་ཏི་རུ་ག་དེ་ཅིག་གི་རྩིས་ཐོབ་ད་ཅིག། 500 600་ཡམ་ཅིག་ཐོབ་ལགས། ད་ཅིག་གི་ཨ་ནི་ཏི་རུ་འདི་ག་ཅི་འབད་ནི་ལགས། ནང་ན་སི་ང་བཅས་སི་ཀུལ་ནང་འཛུལ་ད་ལུ་ཌྲེསི་ཇུ་ཏ་འདི་ཚུ་ཉོ་ནི་གི་ལགས། དེ་ཚུ་གི་གྲས་ལས་གསར་སྤང་འབུར་གཡུས་ཚན་ལས་སྐྱེས་ལོ་14་ལང་མི་སློབ་ཕྲུག་འབྲུག་བ་དུར་དེ་གནམ་དགུན་གྱི་དོན་ལུ་སློབ་གྲྭ་ལས་ངལ་གསོ་བཏང་ཞིནམ་ལས་ཚུར་རྒྱལ་ཐོག་ཁ་ལུ་ཚལ་ལུ་འབག་སྟེ་སྐྱེལ་འདྲེན་འབད་དོ་ཡོདཔ་ལས་ཁོ་གིས་ཉིནམ་གཅིག་ལུ་ཚལ་ལུ་500་འབད་མི་ཚར་བཞི་དེ་རེ་སྐྱེལ་འདྲེན་འབདཝ་ད་དངུལ་ཀྲམ་60་དེ་རེ་ཐོབ་དོ་ཡོདཔ་ཨིན་པས། बन्द। ད་ལྟོ་ཁོ་ར་གི་ལཱ་འབད་དེ་ཐོབ་མི་དངུལ་ཀྲམ་འདི་ཁོ་ར་སློབ་གྲྭ་ནང་ལུ་འགྱོཝ་ད་ཟད་འགྲོ་བཏང་ནི་ལུ་ཕན་ཐོགས་འབྱུང་འོང་ཟེར་བཤདཔ་ཨིན་པས། བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་24ལས་ལོ་ངོ་གཉིས་ཀྱི་རིང་བཟོ་སྐྲུན་ལྟ་རྟོག་སྦྱོང་བརྡར་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཨི་ལེག་ཊི་ཀལ་དང་ཤིང་བཟོ་ཆུ་དུང་བཅོ་མི་རྡོ་བཟོ་ནང་ལུ་NC3གི་ལག་ཁྱེར་ཆགས་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་8ལས་22ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་གསལ་གྲུབ་མི་ཚུ་བུམ་ཐང་ཆུ་སྨད་འཕྲུལ་རིག་སྦྱོང་བརྡར་སྤེལ་ཁང་གི་ཕེསི་བུཀ་པེཇ་དང་www.ttichumad.btགི་ཐོག་ལས་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་17231706་དང་1774 3129་དེ་ལས་17692193གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10ལས་ཡིག་ཚང་གི་མཁོ་ཆས་གློག་རིག་ཅ་ཆས་ནང་ཆས་དེ་ལས་པར་ཆས་རྒྱང་འཕྲིན་དང་རེ་ཌིའོའི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་17882700་དང་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་11པའི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་བཀྲ་ཤིས་གཡང་རྩེ་འབུམ་སྡེ་གླིང་ཆེན་ཀུན་བཟང་ཆོས་གླིང་ལྷ་ཁང་ནང་ལུ་མཐུ་ཆེན་བླ་མ་ཞབས་དྲུང་རིན་པོ་ཆེ་འཁྲུངས་སྐར་བརྩི་སྲུང་དང་ལོ་ལྟར་ཚེས་10འི་ཉིནམ་དང་འབྲེལ་རིགས་གསུམ་མགོན་པོ་བརྒྱུད་འཛིན་གྲྭ་ཚང་གི་བླམ་མཆོག་གིས་གཙོས་པའི་འཕགས་པའི་དགེ་འདུན་ཞལ་གྲངས་50ལྷག་ཙམ་གྱིས་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད་ཅེས་གསུངས་པ་ལྟར་འཛམ་གླིང་ནང་དམག་ཆེན་གྱི་འཇིགས་པ་དང་ནད་མུག་འཁྲུག་རྩོད་ཐམས་ཅད་རྒྱུན་ཆད་དེ་བདེ་སྐྱིད་དཔལ་ལ་ལོངས་སྤྱོད་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་འཛིན་སྐྱེས་ཆེན་དམ་པ་རྣམས་ཀྱི་སྐུ་ཚེ་མཛད་པ་འཕྲིན་ལས་དར་ཞིང་རྒྱས་པ་དང་ལྷོ་ལྗོངས་དཔལ་གྱི་ནོར་འཛིན་ཆེ་ཞིང་བདེ་བར་སྐྱོང་བའི་མངའ་བདག་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་ཀྱང་སྐུ་ཚེ་རིང་ཞིང་མངའ་ཐང་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་འབྱུང་ཐབས་ལུ་དམིགས་ཏེ་བཛྲ་གུ་རུ་འབུམ་བསགས་གནང་ནི་ཨིནམ་ལས་ཉེ་འདབས་ལུ་ཡོད་མི་དད་ཅན་ཚུ་ག་ར་བཛྲ་གུ་རུ་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་མས། ནཱ་བུའི་ལྟ་ཚེ་ཁྱིམ་འཇིགས་སྐྲག་འབདཝ་ད་མགྱོནམ་རྡོ་རྗེ་ཁྱིམ་ཨིནམ་འདྲས་ཟེར་མནོ་སྟེ་འོང་། མེན་མེན། མེན་མེན། རོགས་ཀྱིས་མེན། ནཱ་བུ་ཨ་ནི་བཟུམ་བཞེངས་ནི་གི་དང་འདོད་འདྲཝ་ཅིག་འབད་བ་ཅིན་ཏ་རིག་17ལས་འགོ་བཙུགསཔ་མས་སྨ་རེ་ལགས། ཀེལ་ཀེ་སི་ཀུལ་གྱི་ཧོལ་ནང་སྦེ་ང་བཅས་ར་སེལ་སྦེ་འགོ་བཙུགསཔ་མས་ཟེར་ཞུ་ནི། དཔེ་འབད་བ་ཅིན་ཨ་ནཱ་ད་ལྟོ་ཨ་ནཱ་ཁྱིམ་ནང་གི་ཅ་ལ་འདི་ཚུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་30ལྷགཔ་ཅིག་མར་ཕབ་འདུག་ལགས། དེ་བཟུམ་སྦེ་ང་བཅས་ར་ཁྱིམ་ནང་དགོ་པའི་གི་ཅ་ལ་ག་ར་གནམ་ཚངམ་སྦེ་འདུག། གོང་ཚད་ང་བཅས་ར་བརྒྱ་ཆ་15ལས་50ཚུན་ཚོད་བར་ན་མར་ཕབ་འདུག་ལགས། ཅ་ལ་གི་ཨའི་ཊེམ་དང་འཁྲིལ་ཏེ་ཁྱིམ་ནང་ལུ་དགོ་པའི་གི་ཅ་ལ་ག་ཅི་ར་དགོ་རུང་གོ་ལ་དགོ་རུང་མལ་ཆ་དགོ་རུང་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། དབྱིན་ཟླ་འདི་གི་དབྱིན་ཚེས་17ལས་འགོ་བཙུགས་ཏེ་ཞི་བདེ་སེལ་གྱི་ཁ་ཐུག་ལས་ཀེལ་ཀི་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་ཚོང་རིགས་མ་འདྲཝ་སྣ་ཚོགས་ཚུ་བཀྲམ་སྟེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་མི་ངོམ་ཚུ་གིས་ཀེལ་ཀི་སྤྱི་དོན་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་། Kuzuzangpo and a very warm welcome to BBS News. I'm Tandin Phuntsho. In the headlines. His Holiness the Je Khenpo launches Samdrup Jongkhar's Moenlam Chenmo book. Macroeconomic situation report highlights over 19% growth in electricity sector, tourism recovery, and youth unemployment to pose challenges. And a monk found dead in Jaigaon basement, suspected fall under investigation. His Holiness the Je Khenpo launched a new book on Samdrup Jongkhar Moenlam Chenmo at the ongoing prayer ceremony in the district. The book aims to give devotees a deeper understanding of Moenlam Chenmo, or the Great Prayer Ceremony, and offer insights into its spiritual significance. Samdrup Jongkhar's Moenlam Chenmo book, titled The Great Aspiration Prayer, is an effort of the district's Moenlam Chenmo Committee. The book offers appreciation to His Holiness the Je Khenpo for instituting Moenlam Chenmo. འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ག་དེ་སྦེ་གནང་དོ་ག། དེ་ལས་འདི་ནང་ལུ་གནང་ཐངས་ག་དེ་སྦེ་ཨིན་ན། With this book, devotees will be able to understand the reason for conducting Moenlam Chenmo and how it has been conducted. It has all the prayers that are conducted in the morning and afternoon. For example, during morning hours, འཕགས་པའི་གནས་བརྟན་16 is conducted, and it is reflected in it. And in the afternoon, we conduct Lama Guru Drama. ང་བཅས་ཀྱིས་ཏེ་བླ་མ་གུ་རུ་དྲག་པོ་ད་ཨ་ནི་འདི་ག་དེ་སྦེ་སྒྲུབ་ནི་ཨིན་ན་འདི་ཚུ་ག་ར་འདི་ཆ་ཚང་སྦེ་འདི་ནང་ལུ་འཁྱིད་དེ་ཡོད་ཟེར་ཞུ་ནི་ཨིན། The book also highlights a brief biography of His Holiness the Je Khenpo. The ongoing Moenlam Chenmo will conclude on Tuesday. His Holiness will administer a Kawang to the public the following day. For Kila Wanchu in Samdrup Jongkhar, Deki Lhazom for BBS News. The Druk Nyekor program won the 2024 National Geographic Traveler Golden Travel Route Award in China. This year's theme, The Faraway Nearby, recognizes the program's commitment to mindful and spiritual travel. The Druk Nyekor, or Bhutan pilgrimage, is a nationwide tourism product promoting pilgrim experiences and cultural conservation. It features 108 sacred, historic and popular sites selected for their significance and accessibility. The National Geographic Traveler is a magazine and media brand launched by the National Geographic Society. It focuses on travel-related content, offering readers inspiration, tips and insights about destinations worldwide. The country's electricity sector is expected to grow by nearly 20% this year, driven by the Punatsangchhu 2 hydropower project. The construction of new hydropower projects are also expected to add to the growth. However, the tourism sector is anticipated to bounce back to the pre-pandemic level only in 2027, affecting the growth target set under the 13th Five-Year Plan. The overall unemployment rate has seen a decrease in this quarter, but youth employment rate remains high. According to the Finance Ministry's latest macroeconomic situation report, the total hydropower generation is expected to increase to almost 11 billion units and reach approximately 15 billion units by the end of this year. With the delay in the full commissioning of the PHPA 2, the export revenue is estimated to plummet to around 16.7 billion ngultrum as compared to the earlier estimates of over 19.4 billion ngultrum. This will bring the total revenue estimates to almost 27 billion ngultrum in 2024. Likewise, the export revenue earning this year is set to decrease by 11.4% compared to the last quarter of 2023-2024 financial year due to rapidly growing domestic energy demand. With the rising domestic energy demand, the share of domestic energy consumption from total generation will grow from 51% in 2023 to 71% in 2025, leaving only 29% available for export. As a result, the energy import bill is expected to rise significantly even with the commissioning of PHPA-2 in 2025. In the tourism sector, government efforts to promote and attract tourists through marketing, improved access to regional gateways, and skill development programs in the hospitality industry are expected to bring tourist arrivals back to pre-pandemic levels by 2027. However, the report suggests that this may impede the ambitious growth targets outlined in the 13th Five-Year Plan for the overall economy. The report emphasizes that given the current lack of economic diversity, it is crucial for the tourism sector to accelerate its recovery in order to support economic growth and create jobs. In the labor market, the unemployment rate has decreased to 3.1%. Despite this, youth unemployment remains high at 16.5%. The report states that programs under the 13th Five-Year Plan are expected to create more job opportunities. The report underlines that realizing the vision of a high-income economy will require enhancing the effectiveness of fiscal spending, increasing agricultural productivity, and diversifying the economy beyond hydropower and tourism. For Kinley Bidha, Karma Samten Wangda, BBS News. Bhutan was declared an open defecation-free country in 2022, marking a significant milestone in its journey towards improved sanitation and public health. However, recent reports indicate a slight decline, with the percentage dropping by approximately 1%. According to SNV Bhutan, there are several reasons for the drop, including disrepair of toilets and disasters destroying such structures. ལ་ལུ་ཅིག་ཁྱིམ་གསརཔ་རྐྱབ་མི་གིས་འབད་ཞིན་ན་ཏེ་ད་ལྟོ་རྐྱབ་མ་ཚར་བར་ཡོད་མི་གིས་དེ་སྦེ་འདུག་ལགས། It could be due to structures that are under construction. Some toilets might have become old and people have not been able to construct one. And another reason could be disasters destroying the structures. ག་ཅི་ང་བཅས་ར་རྐྱེན་ངན་འཛིན་སྐྱོང་རྐྱེན་ངན་གྱི་ལས་བརྟེན་ཏེ་གིས་སྦེ་ལ་ལུ་ཅིག་ཏེ་དེ་ནང་ལུ་ཡང་ཨ་ནི་བཟུམ་སྦེ། SNV Bhutan calls for measures to maintain the 100% status. He said the local leaders can play a vital role in monitoring and achieving open defecation-free status. Officials said that Gewog offices should identify those residents who cannot afford to construct a toilet and come up with means to support them. རྒྱུན་གཏན་སྦེ་བཞག་དགོ་པ་ཅིན་ཏེ་ད་གཙོ་བོ་ར་ཏེ་ང་བཅས་ལམ་ལུགས་འདི་ར། To maintain the 100% status, proper guidelines mandating the need to have proper toilets is very important. Also, if a team can be formed to inspect the households randomly, it would help. ཏེ་ཡུན་བརྟན་འདི་ཏེ་སྒྲིང་སྒྲི་ར་འོང་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། SNV Bhutan also highlighted on the importance of post-open defecation-free measures during the National WASH in Healthcare Facilities learning event in Phuentsholing earlier this month. The elimination of open defecation is recognized as a top priority for improving the health, nutrition, and productivity of the people. For Kinley Dem in Phuentsholing, this is Singye Dema for BBS News. The worsening condition of Phuntenchu's primary healthcare center in Tsirang has alarmed the residents. Concerns are growing over the safety of both patients and health workers. Residents are calling authorities to either renovate or rebuild the structure. The healthcare center was constructed in 2012. The structure of the center has visible cracks, making some facilities unusable. Cracks in the toilet door have made it difficult to close properly, and rats have entered the store, damaging essential medical supplies. Rainwater is seeping through the kitchen roof, where medical equipment is sterilized. Health workers have been forced to install temporary supports to prevent further deterioration. Sources say the cracks started appearing just 2 years after the structure was constructed. We are very concerned about the state of our healthcare center. During a recent medical checkup, people gathered at the center, and I fear the structure might collapse. We now have to be extra cautious when visiting it. ཨ་ནི་ང་བཅས་ཀྱི་ནཱ་ས་གནས་ས་གོ་གི་མི་འདི་ཚུ་གིས་ག་ཅི་འབད་ཟེར་བ་ཅིན་ཏེ། Residents in Orchiyok have attempted small-scale renovations with cement and sand with support from the Gewog administration. But despite these efforts, the cracks persist and have now become a serious safety hazard. The building's poor condition also puts the health workers at risks. ཅིག་ཁོ་ར་གི་ཁྱིམ་ནང་ལུ་ལྟོ་སྦེ་སྦེ་བཞག་པ་ཅིན་ལོག་འོང་སྦེ་ཨ་ནི་ལྟོ་བཞག་ནི་གི་ གོ་སྐབས་ཐོབ་ག་མི་ཐོབ་ཟེར། ང་བཅས་གཡུས་ཁ་གི་མི་འབད་ནི་དེ་གིས་ད་སྣུམ་འཁོར་འདི་ཚུ་ཡང་ Getting to a hospital further away is often a struggle because we don't always have transport. But using the center in its current state puts both the young and the elderly in danger. It would be a great relief if the center could be repaired soon. ཨ་ཙི་ཅིག་ལེགས་ཤོམ་ཅིག་བཟོ་ཚུགས་པ་ཅིན་འདི་མི་སེར་ག་ར་ལུ་ཕན་ཐོགས་ནི། In 2022, the Tsirang District Administration advised the center to stop providing inpatient services at the center, considering its risk. The center now only handles brief observations and refers patients to the 10-bed Tsirangtoe Hospital, which is a 40-minute drive away. Since then, the center sees around 11 patients daily. ད་རྫོང་རབ་ནཱ་བྱོན། དེ་ལས་ད་སུ་རྫོང་རབ་ཀྱིས་བཀའ་སློབ་ག་ཅི་གནང་ཡི་ཟེར་བ་ཅིན་ལཱ་ག་ཅི་ལོ། The Dzongrab visited the center and advised us not to keep patients for long due to safety concerns, especially in case of a natural disaster like an earthquake. We have been instructed to refer all patients to Tsirangtoe Hospital. ཨ་ནི་བཟུམ་འབད་བ་ཅིན་ཏེ་ཉེན་ཁ་གནམ་མེད་ས་མེད་སྦོམ་འོང་ནི་མས་ཟེར། The issue was also raised in the last National Assembly session, where Tsirang's Member of Parliament called on the Health Ministry to take action. The Chief Medical Officer of Damphu Hospital said despite being aware of the problem, the management could not prioritize renovation of the center this fiscal year. For Pema Tshewang in Tsirang, Karma Samten Wangda, BBS News. A body of a 44-year-old man from Punakha was found at a basement of a hotel in bordering Jaigaon town last night. The deceased, identified as a Lam at Kila Gyomba in Paro, was staying in the hotel with his travel companions. They were preparing to travel to Bodh Gaya this morning. According to sources, the group had stepped out for dinner when the man realized he had forgotten his citizenship identity card in the hotel room. He returned to get it, but never came back. When repeated calls to his phone went unanswered, his friends alerted the police in Phuentsholing. Following this, Phuentsholing and Jaigaon police conducted a search and found the body in the hotel's basement at around midnight. Initial reports suggest he may have fallen from the hotel's third floor, as the elevator he used is reportedly old and lacked proper safety features. According to sources, the man's belongings, including cash and a gold ring, were found at the scene. The body has been sent to Cooch Behar for post-mortem examination to determine the exact cause of death. For Killerdem in Phuentsholing, this is Kipchu for BBS News. A winter basketball coaching camp for children aged 5 to 18 is currently underway in Gelephu. Almost 80 youths are participating in the two-week coaching that started last week. While traditionally popular in the capital, basketball is gaining traction across Bhutan, and the Basketball Federation hopes to extend national team selections beyond Thimphu through such initiatives. The youth participants are divided into three groups and are trained in batches. They are introduced on the rules of the game, basketball terminology and skills. This is to promote fitness and healthy lifestyle through active participation in the game. For example, we teach them how to defend the ball or how to play offense up front. For the younger children, our focus is centered on how to bounce, shoot and pass the ball. While for the older children, we focus on the game time, how to tackle man to man and how to play the different zones involved in playing defense. We also teach all of them how to warm up properly. Participants said they opted for the coaching rather than staying idle at home. They said such a program would keep them active and help them learn the value of teamwork apart from the basketball skills. ང་ཨ་ནི་ཀེམཔ་ཇོའིན་འབད་མི་དོན་དག་འདི་ང་གི་ཨང་རྒས་ཀྱིས་འབད་བ་ཅིན་ང་ The reason why I joined this camp is because my grandmother felt that it would be helpful for me. Since this camp is facilitated by the Basketball Federation themselves, I trusted this camp and enrolled myself with the hope of improving my skills. ཧེནཌལ་སི་ཀིལ་ལོ་དེ་ལས་ཨ་ནི་འདི་ཚུ་ཨིམ་པུརུབ་འབད་ཚུགས་དོ་འོང་ཟེར་མནོ་བས་ལགས། I will learn more skills about basketball. Here for the training because I had a great interest in basketball. After doing this training, I have developed many basketball skills within me. We have learned team building, whereby we learned how to work and play as a team. This basketball training would be really beneficial for me in my future. The Basketball Federation of Bhutan, which is organizing the coaching, said basketball has traditionally been popular only in the capital. However, the sport is gaining momentum in other parts of the country, with more people showing enthusiasm. While the federation has previously selected national team members only from Thimphu, it now aims to include players from other districts through the facilitation of such camps. For Karma Wangdi in Gelephu, Devika Pradhan for BBS News. And norovirus cases are spiking across the United States, with the Centers for Disease Control and Prevention reporting a significant increase in infections. Often referred to as the stomach flu, norovirus is a highly contagious virus that spreads through contaminated surfaces, food, water, and close contact with infected individuals. In the first week of December, the US recorded 91 norovirus cases, more than double the highest number reported between 2021 and 2024. Outbreaks are most common between November and April. Norovirus causes inflammation in the stomach and intestines, leading to gastroenteritis. It can affect people of all ages and is a leading cause of foodborne illness worldwide. The virus spreads primarily through direct contact with contaminated surfaces or people, consuming contaminated food or water, and inhaling airborne particles from vomit or feces of an infected person. Poor hand hygiene is a major factor in its transmission. Symptoms of norovirus include nausea, vomiting, diarrhea, stomach cramps, fever, muscle aches, fatigue, and dehydration. The main treatment focuses on managing symptoms, especially dehydration, by drinking fluids like water or oral rehydration solutions. To reduce the risk of spreading norovirus, health experts recommend frequent hand washing with soap and water, proper disposal of vomit and feces, maintaining good sanitation, and keeping a safe distance from those exhibiting symptoms. Studies show that norovirus cannot be treated with medication, and it typically resolves on its own as the body fights off the infection. This is Sonam Yuden for BBS News. A recap of our main stories. His Holiness the Je Khenpo launches Samdrup Jongkhar's Moenlam Chenmo book. Macroeconomic situation report highlights over 19% growth in electricity sector, tourism recovery and youth unemployment to pose challenges. And monk found dead in Jaigang basement, suspected fall under investigation. And in the weather forecast, over the next 3 days, the country will see a mix of sunny skies and passing clouds. In the northern regions, gusty winds is in the forecast. That is the news from BBS. Thank you for joining us. Goodbye. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. The Technical Training Institute in Chumey, Bumthang announces the commencement of the Construction Supervisor National Diploma Training Program. The program is designed to develop highly skilled supervisors to meet the growing demands of the construction industry. For more details, please call 17231706 or 17743129 or 17692193. The shortlisted candidates will be notified through institute's Facebook page, Technical Training Institute Chumey, and www.ttichumey.bt. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Bhutan Telecom Limited invites interested eligible parties to submit e-tender for GSM project services 2025. E-tender must be submitted online on January 13th, 2025, before 5 p.m., and it will be opened on January 14, 2025 at 2 p.m. For details, please visit www.tender.bt or email at procurement@bt.bt. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་ཁུངས་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་ an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕི་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་ཨིན། ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་ར་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་12་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བཅུ་ཐེམ་སྟན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟོ་མི་བཏུབ་ལགས། ཕམ་གིས་བང་སོང་སོང་སླབ་ད་རུང་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་བསང་རྫས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་བསང་རྫས་ཅིག་ལས་བརྒལ་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་བསང་རྫས་འདི་ར་འཐུ་ཏེ་བསང་རྫས་འདི་ར་བཙོང་ཏེ་འདི་ནི་བསང་རྫས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤི་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅི་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅི་ང་ནུ་མི་གནམ་མེད་ལོ་མ་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་ དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གིས་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་འབད་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཚོགས་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཚུགས་མི་ཚུ། ཏེ་ང་བཅས་ཡར་གད་པ་ཙོགས་རྐྱབ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. The Technical Training Institute in Chumey, Bumthang announces the commencement of the Construction Supervisor National Diploma Training Program. The program is designed to develop highly skilled supervisors to meet the growing demands of the construction industry. For more details, please call 17231706 or 17743129 or 17692193. The shortlisted candidates will be notified through institute's Facebook page, Technical Training Institute Chumey, and www.ttichumey.bt. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Bhutan Telecom Limited invites interested eligible parties to submit e-tender for GSM Project Services 2025. E-tender must be submitted online on January 13th, 2025, before 5 p.m., and it will be opened on January 14, 2025 at 2 p.m. For details, please visit www.tender.bt or email at procurement@bt.bt. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. we cannot erase the internet's memory. So friends, be smart, be safe. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and a very warm welcome to BBS News. I'm Tandin Phuntsho. In the headlines, His Holiness the Je Khenpo launches Samdrup Jongkhar's Moenlam Chenmo book. Macroeconomic situation report highlights over 19% growth in electricity sector, tourism recovery, and youth unemployment to pose challenges. And a monk found dead in Jaigaon basement, suspected fall under investigation. His Holiness the Je Khenpo launched a new book on Samdrup Jongkhar Moenlam Chenmo at the ongoing prayer ceremony in the district. The book aims to give devotees a deeper understanding of Moenlam Chenmo, or the Great Prayer Ceremony, and offer insights into its spiritual significance. Samdrup Jongkhar's Moenlam Chenmo book titled The Great Aspiration Prayer is an effort of the district's Moenlam Chenmo Committee. The book offers appreciation to His Holiness the Je Khenpo for instituting Moenlam Chenmo. འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ག་དེ་སྦེ་གནང་དོ་ག། དེ་ལས་འདི་ནང་ལུ་གནང་ཐངས་ག་དེ་སྦེ་ཨིན་ན། With this book, devotees will be able to understand the reason for conducting Moenlam Chenmo and how it has been conducted. It has all the prayers that are conducted in the morning and afternoon. For example, during morning hours, འཕགས་པའི་གནས་བརྟན་བཅུ་དྲུག་is conducted, and it is reflected in it. And in the afternoon, we conduct Lama Guru Drama. ང་བཅས་ཀྱིས་ཏེ་བླ་མ་གུ་རུ་དྲག་པོ་ད་ཨ་ནི་འདི་ག་དེ་སྦེ་སྒྲུབ་ནི་ཨིན་ན་འདི་ཚུ་ག་ར་འདི་ཆ་ཚང་སྦེ་འདི་ནང་ལུ་འཁྱིད་དེ་ཡོད་ཟེར་ཞུ་ནི་ཨིན། The book also highlights a brief biography of His Holiness the Je Khenpo. The ongoing Moenlam Chenmo will conclude on Tuesday. His Holiness will administer a Kawang to the public the following day. For Kila Wangchuk in Samdrup Jongkhar, Deki Lhazom for BBS News. The Druk Nyingkur program won the 2024 National Geographic Traveler Golden Travel Route Award in China. This year's theme, The Faraway Nearby, recognizes the program's commitment to mindful and spiritual travel. The Druk Nyingkur, or Bhutan pilgrimage, is a nationwide tourism product promoting pilgrim experiences and cultural conservation. It features 108 sacred, historic and popular sites selected for their significance and accessibility. The National Geographic Traveler is a magazine and media brand launched by the National Geographic Society. It focuses on travel-related content, offering readers inspiration, tips and insights about destinations worldwide. The country's electricity sector is expected to grow by nearly 20% this year, driven by the Punatsangchhu 2 hydropower project. The construction of new hydropower projects are also expected to add to the growth. However, the tourism sector is anticipated to bounce back to the pre-pandemic level only in 2027, affecting the growth target set under the 13th Five-Year Plan. The overall unemployment rate has seen a decrease in this quarter, but youth employment rate remains high. According to the Finance Ministry's latest macroeconomic situation report, the total hydropower generation is expected to increase to almost 11 billion units and reach approximately 15 billion units by the end of this year. With the delay in the full commissioning of the PHPA 2, the export revenue is estimated to plummet to around 16.7 billion ngultrum as compared to the earlier estimates of over 19.4 billion ngultrum. This will bring the total revenue estimates to almost 27 billion ngultrum in 2024. Likewise, the export revenue earning this year is set to decrease by 11.4% compared to the last quarter of 2023-2024 financial year due to rapidly growing domestic energy demand. With the rising domestic energy demand, the share of domestic energy consumption from total generation will grow from 51% in 2023 to 71% in 2025, leaving only 29% available for export. As a result, the energy import bill is expected to rise significantly even with the commissioning of PHPA 2 in 2025. In the tourism sector, government efforts to promote and attract tourists through marketing, improved access to regional gateways, and skill development programs in the hospitality industry are expected to bring tourist arrivals back to pre-pandemic levels by 2027. However, the report suggests that this may impede the ambitious growth targets outlined in the 13th Five-Year Plan for the overall economy. The report emphasizes that given the current lack of economic diversity, it is crucial for the tourism sector to accelerate its recovery in order to support economic growth and create jobs. In the labor market, the unemployment rate has decreased to 3.1%. Despite this, youth unemployment remains high at 16.5%. The report states that programs under the 13th Five-Year Plan are expected to create more job opportunities. The report underlines that realizing the vision of a high-income economy will require enhancing the effectiveness of fiscal spending, increasing agricultural productivity, and diversifying the economy beyond hydropower and tourism. For Kinley Bidha, Karma Samten Wangda, BBS News. Bhutan was declared an open defecation-free country in 2022, marking a significant milestone in its journey towards improved sanitation and public health. However, recent reports indicate a slight decline, with the percentage dropping by approximately 1%. According to SNV Bhutan, there are several reasons for the drop, including disrepair of toilets and disasters destroying such structures. ལ་ལུ་ཅིག་ཁྱིམ་གསརཔ་རྐྱབ་མི་གིས་འབད་ཞིན་ན་ཏེ་ད་ལྟོ་རྐྱབ་མ་ཚར་བར་ཡོད་མི་གིས་དེ་སྦེ་འདུག་ལགས། It could be due to structures that are under construction. Some toilets might have become old and people have not been able to construct one. And another reason could be disasters destroying the structures. ག་ཅི་ང་བཅས་ར་རྐྱེན་ངན་འཛིན་སྐྱོང་རྐྱེན་ངན་གྱི་ལས་བརྟེན་ཏེ་གིས་སྦེ་ལ་ལུ་ཅིག་ཏེ་དེ་ནང་ལུ་ཡང་ཨ་ནི་བཟུམ་སྦེ། SNV Bhutan calls for measures to maintain the 100% status. He said the local leaders can play a vital role in monitoring and achieving open defecation-free status. Officials said that Gewog offices should identify those residents who cannot afford to construct a toilet and come up with means to support them. རྒྱུན་གཏན་སྦེ་བཞག་དགོ་པ་ཅིན་ཏེ་ད་གཙོ་བོ་ར་ཏེ་ང་བཅས་ལམ་ལུགས་འདི་ར། To maintain the 100% status, proper guidelines mandating the need to have proper toilets is very important. Also, if a team can be formed to inspect the households randomly, it would help. ཏེ་ཡུན་བརྟན་འདི་ཏེ་སྒྲིང་སྒྲི་ར་འོང་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། SNV Bhutan also highlighted on the importance of post open defecation free measures during the National WASH in Healthcare Facilities learning event in Phuentsholing earlier this month. The elimination of open defecation is recognized as a top priority for improving the health, nutrition, and productivity of the people. For Kinley Dem in Phuentsholing, this is Singye Dema for BBS News. The worsening condition of Pungten Chu's primary healthcare center in Tsirang has alarmed the residents. Concerns are growing over the safety of both patients and health workers. Residents are calling authorities to either renovate or rebuild the structure. The healthcare center was constructed in 2012. The structure of the center has visible cracks, making some facilities unusable. Cracks in the toilet door have made it difficult to close properly, and rats have entered the store, damaging essential medical supplies. Rainwater is seeping through the kitchen roof, where medical equipment is sterilized. Health workers have been forced to install temporary supports to prevent further deterioration. Sources say the cracks started appearing just 2 years after the structure was constructed. We are very concerned about the state of our healthcare center. During a recent medical checkup, people gathered at the center, and I fear the structure might collapse. We now have to be extra cautious when visiting it. ཨ་ནི་ང་བཅས་ཀྱི་ནཱ་ས་གནས་ས་གོ་གི་མི་འདི་ཚུ་གིས་ག་ཅི་འབད་ཟེར་བ་ཅིན་ཏེ། Residents in our Chiwog have attempted small-scale renovations with cement and sand with support from the Gewog administration. But despite these efforts, the cracks persist and have now become a serious safety hazard. The building's poor condition also puts the health workers at risks. ཅིག་ཁོ་ར་གི་ཁྱིམ་ནང་ལུ་ལྟོ་འབད་འབད་བཞག་པ་ཅིན་ལོག་འོང་སྦེ་ཨ་ནི་ལྟོ་བཞག་ནི་གི་གོ་སྐབས་ཐོབ་ག་མི་ཐོབ་ཟེར། ང་བཅས་གཡུས་ཁ་གི་མི་འབད་ནི་དེ་གིས་ད་སྣུམ་འཁོར་འདི་ཚུ་ཡང། Getting to a hospital further away is often a struggle because we don't always have transport. But using the center in its current state puts both the young and the elderly in danger. It would be a great relief if the center could be repaired soon. ཨ་ཙི་ཅིག་ལེགས་ཤོམ་ཅིག་བཟོ་ཚུགས་པ་ཅིན་འདི་མི་སེར་ག་ར་ལུ་ཕན་ཐོགས་ནི། In 2022, the Tsirang District Administration advised the center to stop providing inpatient services at the center, considering its risk. The center now only handles brief observations and refers patients to the 10-bed Tsirangtoe Hospital, which is a 40-minute drive away. Since then, the center sees around 11 patients daily. ད་རྫོང་རབ་ནཱ་བྱོན། དེ་ལས་ད་སུ་རྫོང་རབ་ཀྱིས་བཀའ་སློབ་ག་ཅི་གནང་ཡི་ཟེར་བ་ཅིན་ལཱ་ག་ཅི་ལོ། The Dzongrab visited the center and advised us not to keep patients for long due to safety concerns, especially in case of a natural disaster like an earthquake. We have been instructed to refer all patients to Tsirang Tso Hospital. ཨ་ནི་བཟུམ་འབད་བ་ཅིན་ཏེ་ཉེན་ཁ་གནམ་མེད་ས་མེད་སྦོམ་འོང་ནི་མས་ཟེར། The issue was also raised in the last National Assembly session, where Tsirang's Member of Parliament called on the Health Ministry to take action. The Chief Medical Officer of Damphu Hospital said despite being aware of the problem, the management could not prioritize renovation of the center this fiscal year. For Pema Tshewang in Tsirang, Karma Samten Wangda, BBS News. A body of a 44-year-old man from Punakha was found at a basement of a hotel in bordering Jaigaon town last night. The deceased, identified as Lam at Kila Gyomba in Paro, was staying in the hotel with his travel companions. They were preparing to travel to Bodh Gaya this morning. According to sources, the group had stepped out for dinner when the man realized he had forgotten his citizenship identity card in the hotel room. He returned to get it, but never came back. When repeated calls to his phone went unanswered, his friends alerted the police in Phuentsholing. Following this, Phuentsholing and Jaigaon police conducted a search and found the body in the hotel's basement at around midnight. Initial reports suggest he may have fallen from the hotel's third floor, as the elevator he used is reportedly old and lacked proper safety features. According to sources, the man's belongings, including cash and a gold ring, were found at the scene. The body has been sent to Cooch Behar for post-mortem examination to determine the exact cause of death. For Kinley Dema in Phuentsholing, this is Kipchu for BBS News. A winter basketball coaching camp for children aged 5 to 18 is currently underway in Gelephu. Almost 80 youths are participating in the two-week coaching that started last week. While traditionally popular in the capital, basketball is gaining traction across Bhutan, and the Basketball Federation hopes to extend national team selections beyond Thimphu through such initiatives. The youth participants are divided into three groups and are trained in batches. They are introduced on the rules of the game, basketball terminology and skills. This is to promote fitness and healthy lifestyle through active participation in the game. For example, we teach them how to defend the ball or how to play offense up front. For the younger children, our focus is centered on how to bounce, shoot, and pass the ball. While for the older children, we focus on the game time, how to tackle man to man, and how to play the different zones involved in playing defense. We also teach all of them how to warm up properly. Participants said they opted for the coaching rather than staying idle at home. They said such a program would keep them active and help them learn the value of teamwork apart from the basketball skills. ང་ཨ་ནི་ཀེམཔ་ཇོའིན་འབད་མི་དོན་དག་འདི་ང་གི་ཨང་རྒས་ཀྱིས་འབད་བ་ཅིན་ང་ The reason why I joined this camp is because my grandmother felt that it would be helpful for me. Since this camp is facilitated by the Basketball Federation themselves, I trusted this camp and enrolled myself with the hope of improving my skills. ཧེནཌལ་སྐིལ་ལོ་དེ་ལས་ཨ་ནི་འདི་ཚུ་ཨིམ་པུརུབ་འབད་ཚུགས་དོ་འོང་ཟེར་མནོ་བས་ལགས། I will learn more skills about basketball. Here for the training because I had a great interest in basketball. After doing this training, I have developed many basketball skills within me. We have learned team building, whereby we learned how to work and play as a team. This basketball training would be really beneficial for me in my future. The Basketball Federation of Bhutan, which is organizing the coaching, said basketball has traditionally been popular only in the capital. However, the sport is gaining momentum in other parts of the country, with more people showing enthusiasm. While the federation has previously selected national team members only from Thimphu, it now aims to include players from other districts through the facilitation of such camps. For Karma Wangdi in Gelephu, Devika Pradhan for BBS News. And norovirus cases are spiking across the United States, with the Centers for Disease Control and Prevention reporting a significant increase in infections. Often referred to as the stomach flu, norovirus is a highly contagious virus that spreads through contaminated surfaces, food, water, and close contact with infected individuals. In the first week of December, the US recorded 91 norovirus cases, more than double the highest number reported between 2021 and 2024. Outbreaks are most common between November and April. Norovirus causes inflammation in the stomach and intestines, leading to gastroenteritis. It can affect people of all ages and is a leading cause of foodborne illness worldwide. The virus spreads primarily through direct contact with contaminated surfaces or people, consuming contaminated food or water, and inhaling airborne particles from vomit or feces of an infected person. Poor hand hygiene is a major factor in its transmission. Symptoms of norovirus include nausea, vomiting, diarrhea, stomach cramps, fever, muscle aches, fatigue, and dehydration. The main treatment focuses on managing symptoms, especially dehydration, by drinking fluids like water or oral rehydration solutions. To reduce the risk of spreading norovirus, health experts recommend frequent hand washing with soap and water, proper disposal of vomit and feces, maintaining good sanitation, and keeping a safe distance from those exhibiting symptoms. Studies show that norovirus cannot be treated with medication, and it typically resolves on its own as the body fights off the infection. This is Sonam Yuden for BBS News. A recap of our main stories. His Holiness the Je Khenpo launches Samdrup Jongkhar's Moenlam Chenmo book. Macroeconomic situation report highlights over 19% growth in electricity sector, tourism recovery and youth unemployment to pose challenges. And monk found dead in Jaigang basement, suspected fall under investigation. And in the weather forecast, over the next 3 days, the country will see a mix of sunny skies and passing clouds. In the northern regions, gusty winds is in the forecast. That is the news from BBS. Thank you for joining us. Goodbye. The Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment. The auction will be held on 14th of January 2025 from 10 a.m. onwards. Interested individuals may call 17882700 or 02322600. The Technical Training Institute in Chumey, Bumthang announces the commencement of the Construction Supervisor National Diploma Training Program. The program is designed to develop highly skilled supervisors to meet the growing demands of the construction industry. For more details, please call 17231706 or 17743129 or 17692193. The shortlisted candidates will be notified through Institute's Facebook page, Technical Training Institute Chumey, and www.ttichumey.bt. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The Bhutan Telecom Limited invites interested eligible parties to submit e-tender for GSM project services 2025. E-tender must be submitted online on January 13th, 2025, before 5 p.m., and it will be opened on January 14, 2025 at 2 p.m. For details, please visit www.tender.bt or email at procurement@bt.bt. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 1764 4855 or 1764 5307 or 7719 1145. We thank you for your continued support and look forward to enhancing your viewing experience. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients, seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. On our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་། An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕི་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་ཨིན། ཏེ་ཨ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་ར་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་2000་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟོན་ལགཔ་ཐལ་མོ་སྦྱར་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟོ་མི་བཏུབ་པས་ལགས། ཕམ་གྱིས་བང་སོང་སོང་ཟེར་སླབ་མས། ད་རུང་ཕམ་གྱིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ཏེ་ཆོས་སྦྱོང་ནང་སྡོད་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་རུང་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་བསང་རྫས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་བསང་རྫས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་དུར་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་བསང་རྫས་འདི་ར་འཐུ་ཏེ་བསང་རྫས་འདི་ར་བཙོང་ཏེ་འདི་ནི་བསང་རྫས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པས། ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་སྐྱོ་ཏི་རུ་སྐྱོ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་